ཁར་ཧ་ར་ཨེབ་སྟེ་གི་སྦེ་ཏེ་ད་ར་དེ་སྦེ་འདུག། ཨ་ནཱ་མར་ལམ་འདི་ང་བཅས་ཡར་ལས་འགོ་བཙུགས་ས་ལས་མར་མཇུག་བསྡུ་ར། ལགས་སོ། ཏེ་ལས་རིམ་གཟིགས་གནང་མི་ཡོངས་ལུ་ཏེ་དང་པ་ར་སོ་ནམ་སྟོབས་རྒྱས་ངེའི་ཁ་ཐུག་ལས་ག་ཅི་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་ཀྱི་ལས་རིམ་འདི་ཏེ་ག་ནི་བ་ཁག་ཆེ་བའི་གི་ལས་རིམ་ཅིག་ཞུ་ནི་ལགས། ཏེ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་ལོ་ལྟར་བཞིན་དུ་ར་ཏེ་ན་གཞོན་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་འདི་ཡར་སེང་འགྱོ་འབདཝ་ད་ལུ་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་འབྲུག་རྒྱལ་ཁབ་འདི་ནང་ལུ་ཡང་ཏེ་མཐོ་རིམ་སློབ་གྲྭ་འདི་ཚུ་མང་ཧེང་སུ་ཅིག་བཙུགས་སྦེ་དེ་བཟུམ་སྦེ་གི་ལ་ལུ་ཅིག་གིས་ཏེ་རང་གི་ཏེ་ལྕོགས་གྲུབ་དང་ཏེ་འོང་འབབ་དང་འཁྲིལ་ཏེ་གི་སྦེ་ཕྱི་རྒྱལ་ཁབ་ཚུ་ནང་འགྱོ་འབདཝ་ད་ལུ་ཏེ་མཐོ་རིམ་ཤེས་ཚད་མཐར་འཁྱོལ་མི་ཏེ་སྟོང་ཕྲག་ལས་བཅད་དེ་གི་སྦེ་ཐོན། དེ་བཟུམ་སྦེ་ར་ཏེ་སློབ་རིམ་12པ་མཐར་འཁྱོལ་མི་ཏེ་10པ་མཐར་འཁྱོལ་མི་འདི་ཚུ་ཏེ་ལོ་ལྟར་བཞིན་དུ་ཡར་སེང་འགྱོ་འབདཝ་ད་ལུ་དེ་དང་བསྟུན་པའི་གི་ལཱ་གཡོག་མ་ཐོབ་པའི་གི་དཀའ་ངལ་ཐོན་ཡོདཔ་བཞིན་དུ་ཏེ་ག་ར་གིས་གཞུང་གིས་མཁྱེན། དེ་བཟུམ་སྦེ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་མཁྱེན། ཏེ་དེ་འབདཝ་ལས་བརྟེན་ཏེ་གི་སྦེ་དེ་ནང་ལུ་ཏེ་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཚུ་ཏེ་འདྲ་མིན་སྣ་ཚོགས་ལེ་ཤ་སྦེ་ར་བརྩམས་ཏེ་གི་སྦེ་འདུག་ཞུ་ནི་ལགས། དེ་བཟུམ་སྦེ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཚུ་གིས་དེ་སྦེ་ར་བརྩམས་བཞིན་དུ་ར་འདུག། ཨིན་ཏེ་ར་འབད་རུང་ཏེ་འཕྲལ་འཕྲལ་སྐབས་འདི་དང་བསྟུན་པའི་གི་ཏེ་རང་གི་སྲིད་བྱུས་དང་འཆར་གཞི་ལས་རིམ་ཚུ་དང་བསྟུན་ཏེ་གི་སྦེ་འགྱོ་མ་བཏུབ་འབདཝ་ད་ལུ་ཏེ་སྟབས་མ་བདེཝ་སྦོམ་ཤོས་ཅིག་ཏེ་ག་ལུ་ཐོནམ་སྨོ་ཟེར་བ་ཅིན་ན་གཞོན་ཨིན་མས། ཏེ་མཐའ་མཇུག་ན་གཞོན་ལུ་སྟབས་མ་བདེཝ་ཐོནམ་ད་ལུ་མཐའ་མཇུག་ཁོ་ལུ་ཏེ་སྟབས་མ་བདེཝ་སྦོམ་ཤོས་ཏེ་ག་ལུ་ཐོནམ་སྨོ་ཟེར་བ་ཅིན་ཏེ་ཕམ་ཉམ་ཆུང་ཏེ་ཕམ་འདི་ཚུ་ལུ་ཕོགཔ་འབདཝ་ད་ལུ་དེ་གིས་ཏེ་སྟབས་མ་བདེཝ་སྦོམ་ཐོན་དོ་ཡོདཔ་ལས་བརྟེན་ཏེ་གི་སྦེ་ཏེ་གནད་དོན་འདི་གི་སྐོར་ལས་ང་བཅས་ཀྱིས་ལས་རིམ་འདི་ད་རེས་འགྲན་བསྡུར་འབད་དེ་གི་ཕུལ་གེ་ཞུ་ནི་ལགས། དེ་ནང་ལུ་ཏེ་ཁག་ཆེ་ཤོས་ཅིག་འདི་ད་རེས་འཕྲལ་ཁམས་ཅིག་ཁར་ལུ་ཏེ་མ་གཞི་གི་གཞུང་གི་ཁ་ཐུག་ལས་ཏེ་རྒྱ་གར་གྱི་སྒེར་གྱི་ལས་སྡེ་སྦོམ་ཤོས་ཅིག་ཁར་ལུ་ཏེ་ལཱ་གཡོག་ལྷན་ཁག་གི་ཁ་ཐུག་ལས་དེ་ནང་ལུ་ཏེ་གན་ཡིག་འདི་ཚུ་ནང་ལུ་ཏེ་མཚན་རྟགས་བཀོད་དེ་གི་སྦེ་ར་ཏེ་ང་བཅས་འབྲུག་པའི་གི་ན་གཞོན་ཚུ་ཏེ་དེ་ཁར་ཏེ་ལཱ་འབད་བར་ཏེ་ཤོག་ཐེངས་གཉིས་ཏེ་དེ་སྦེ་བཏང་སྟེ་གི་སྦེ་འདུག་ཞུ་ནི་ལགས། ཨིན་ཏེ་ར་འབད་རུང་ད་སྟབས་བདེཝ་མ་བདེཝ་ཏེ་ག་དེ་སྦེ་སྦོམ་ཐོན་ག་ཆུང་ཀུ་ཐོན་ཡང་ང་བཅས་ཀྱིས་ཞུ་ནི་མེད། དེ་འབདཝ་ད་ལུ་ཁོང་ན་གཞོན་30དེ་ཅིག་གིས་ཏེ་འཕྲལ་ཁམས་ཅིག་ཁར་ལུ་ལོག་རྒྱལ་ཁབ་ནང་ལུ་འོང་འབདཝ་ད་ལུ་ཏེ་དེ་ནང་ལུ་ཧེ་མ་ཏེ་གསུང་གྲོས་གནངམ་ད་ཏེ་དེ་ནང་ལུ་གན་ཡིག་ནང་ལུ་མཚན་རྟགས་བཀོདཔ་ད་ལུ་དེ་ནང་ལུ་གསལ་རི་རི་དང་ཧིང་སངས་ས་ཅིག་མེད་པའི་གི་རྐྱེན་ཅིག་མེན་ན་ཟེར། ཡང་ན་ན་གཞོན་ཚུ་གི་ཀུན་སློང་ཀུན་སྤྱོད་དང་བསམ་པ་སེམས་བསྐྱེད་འདི་ར་ཏེ་གོ་མ་ཆོད་པར་ཏེ་དེ་ནང་ལཱ་འབད་མ་ཚུགས་པར་ལོག་འོངམ་མེན་ན་ཟེར་བའི་གི་ཏེ་དོགས་པ་སྦོམ་ཡོདཔ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་རེས་དེ་གི་ཐོག་ལས་ཏེ་འགྲན་བསྡུར་འབད་དེ་གི་སྦེ་ཏེ་དེའི་འཕྲོ་མཐུད་དེ་གི་སྦེ་ང་བཅས་ཀྱི་མ་འོངས་ཀྱི་འཆར་གཞི་སྲིད་བྱུས་ལས་རིམ་འདི་ཚུ་གི་སྐོར་ལས་ཏེ་ཕུལ་འོང་ཞུ་ནི་ལགས། ད་དེ་གི་དོན་ལུ་ཏེ་ད་རེས་ཏེ་ང་བཅས་ཀྱིས་ཞུ་བ་འབད་བཞིན་དུ་ཏེ་ལཱ་གཡོག་ལྷན་ཁག་ནང་ལས་ཏེ་དང་པ་ར་ག་བྱོན་ཏེ་གི་ཟེར་བ་ཅིན་ཏེ་ལཱ་གཡོག་གཙོ་འཛིན་འགོ་དཔོན་ངོ་ཚབ་འཆི་མེད་རིག་འཛིན་ནཱ་བྱོན་ཏེ་གི་སྦེ་ཞུ་ནི་ལགས། དེ་ལས་དེ་བཟུམ་སྦེ་ར་ལཱ་གཡོག་ལྷན་ཁག་ནང་ལས་ཏེ་ཨམ་ཚེ་རིང་མཆོག་གིས་ཏེ་ལས་རིམ་འགོ་དཔོན་ཏེ་མོ་གིས་གཙོ་བོ་ར་ཏེ་ང་བཅས་ཀྱི་ཕྱིའི་རྒྱལ་ཁབ་ཚུ་ནང་ལུ་ཏེ་ལཱ་གཡོག་ནང་བཏང་མི་གི་ཏེ་ལས་ཚན་ནང་ལུ་ཕྱག་ལཱ་གནངམ་ཨིན་མས་ཞུ་ནི་ལགས། དེ་ལས་ད་རེས་འཕྲལ་ཁམས་ཅིག་ཁར་ཏེ་རྒྱ་གར་ལས་ལོག་འོང་མི་གི་ཏེ་ན་གཞོན་བུ་ཏེ་བཀྲ་ཤིས་དོན་གྲུབ་ཏེ་དེ་བཟུམ་སྦེ་ར་ཏེ་རྟ་མགྲིན་དབང་མོ་གཉིས་ནཱ་ཡོད་ཞུ་ནི་ལགས། ཏེ་ནཱ་ཞིབ་ཆ་ར་གིས་ཏེ་ང་བཅས་ཀྱིས་དེ་སྦེ་ལས་རིམ་ཕུལཝ་ད་ལུ་ལྷན་ཁག་དང་ན་གཞོན་ཏེ་རྒྱལ་ཁབ་དང་ཕམ་འདི་ནང་ལུ་སྟབས་བདེཝ་མ་བདེཝ་བཟོ་ནི་གི་དམིགས་ཀྱིས་རྩ་དང་སྤུ་ལས་མེན་ཞུ་ནི་ལགས། དེ་འབདཝ་ད་ལུ་ག་ར་གིས་མཁྱེན་པས། ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ད་རེས་ཀྱི་ན་གཞོན་འདི་མ་འོངས་ཀྱི་འགོ་ཁྲིདཔ་ཟེར། དེ་འབདཝ་ད་ལུ་ད་རེས་སྟབས་མ་བདེཝ་མང་ཤོས་ཅིག་འདི་ན་གཞོན་ཚུ་ལུ་ཐོན་འབདཝ་ད་ལུ་ཏེ་དེ་གིས་མ་འོངས་པའི་ནང་ལུ་སྟབས་བདེ་མ་བདེཝ་མི་ཐོན་ག་ཟེརཝ་ད་ཏེ་དེ་ལས་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ཨ་ཙི་ཙི་ཧིང་སངས་ས་སེལ་ཏེ་གི་ཕམ་གྱིས་ཧ་གོ་སྦེ་གོ་དགོཔ་ཅིག་དང་ཏེ་དེ་བཟུམ་སྦེ་ར་ན་གཞོན་ཚུ་གིས་ཧ་གོ་དགོཔ། ཏེ་དེ་བཟུམ་སྦེ་ར་ཏེ་འབྲེལ་བ་ཡོད་པའི་གི་ལྷན་ཁག་དང་གཙུག་སྡེ་ཏེ་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཚུ་བརྩམ་ད་ལུ་ཏེ་ག་དེ་དྲག་དྲག་ཅིག་ཏེ་འབྲེལ་བ་ཡོདཔ་དང་ཕན་ནུས་ཅིག་ཡོདཔ་ཅིག་ཏེ་བཟོ་ནི་ནང་ལུ་ཕན་མི་ཐོགས་ག་མནོ་སྟེ་གི་སྦེ་ཏེ་དེ་སྦེ་ཕུལ་དོ་ཞུ་ནི་ལགས། ད་ག་ར་གིས་ཏེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཞུ་ནི་ལགས། ད་དང་པ་ར་ལགས་གཙོ་འཛིན་ངོ་ཚབ་ལུ་ལགས་འཆི་མེད་རིག་འཛིན་ལུ། ད་ད་རེས་ཀྱི་ནང་ལུ་ང་བཅས་ཀྱིས་འགོ་བཙུགས་འབདཝ་ད་ར་ད་རེས་ད་རྒྱ་གར་རྒྱལ་ཁབ་འདི་ནང་ལུ་ཏེ་ལས་སྡེ་སྦོམ་ཤོས་ཅིག་ནང་ལུ་འདི་ནང་ལུ་ད་ང་བཅས་འབྲུག་པའི་གི་ན་གཞོན་ཏེ་ཧ་ལམ་ཤོག་ཐེངས་གཉིས་དེ་རེ་བཏང་ནུག། ཏེ་ཧ་ལམ་86དང་དེ་གི་ཤུལ་ལས་80ལྷགཔ་ཅིག་དེ་སྦེ་བཏང་འབདཝ་ད་ལུ་ཏེ་ད་རེས་ཀྱི་འཕྲལ་ཁམས་ཅིག་ཁར་ཁོང་ན་གཞོན་30འདི་ཏེ་ལོག་རྒྱལ་ཁབ་ནང་འོང་དགོ་པའི་རྐྱེན་ཅིག་ག་ཅི་ཨིན་ན་གནད་དོན་ག་ཅི་ཨིན་ན་ཟེར་མི་ཅིག་ཨ་ནི་ཅིག་ལགས། ལགས་སོ་ལགས། དེ་བཟུམ་མའི་གོ་སྐབས་གནང་མི་འདི་ལུ་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་གེ། ད་ལཱ་གཡོག་ལྷན་ཁག་གིས་ང་བཅས་ཀྱི་ཡར་ལུ་ལཱ་གཡོག་ཏན་ཏན་ལས་རིམ་ཟེར་སླབ་སྦེ་དེ་ལས་རིམ་གྱི་འོག་ལས་ཕྱི་རྒྱལ་ཁབ་ལུ་བཏང་ནི་གི་གཅིག། ཏེ་ནང་འཁོད་ཀྱི་ལཱ་གཡོག་གི་གོ་སྐབས་ཀྱི་གཉིས། ཏེ་རིག་རྩལ་གོང་འཕེལ་བཏང་ནི་གི་སྦེ་ཁོང་ལས་རིམ་གསུམ་སྦེ་ཡོད་ལགས། འདི་གི་ནང་ན་ལས་གཅིག་འདི་ཕྱི་རྒྱལ་ཁབ་ནང་བཏང་ནི་འདི་ཨིན་ཟེར་ཞུ་ནི་ལགས། ད་འདི་ནང་ལུ་འབདཝ་ད་ད་ང་བཅས་ཀྱི་མར་རྒྱ་གར་རྒྱལ་ཁབ་ནང་ལུ་ང་བཅས་ཀྱི་ནང་གི་ན་གཞོན་ཚུ་མར་ལུ་ITES ཀོལ་སེན་ཊར་ནང་ལུ་མར་ཀོལ་ཨེག་ཛི་ཀིའུ་ཊིབ་སྦེ་ཀོལ་མེ་ནེ་ཇར་གྱི་དོན་ལུ་སྦེ་དེ་ལུ་བཏང་སྟེ་ཁོང་མར་ལགས། སྦྱོང་བརྡར་འབད་ཞིནམ་ལས་ལཱ་ནང་འཛུལ་ཞིནམ་ལས་ཏེ་མར་ལས་འོང་འོ་ད་རིག་རྩལ་གོང་འཕེལ་བཏང་སྟེ་གི་སྦེ་ལོག་འབྲུག་ལུ་འོངམ་ད་ལུ་ཏེ་ལཱ་གཡོག་གི་གོ་སྐབས་མར་ད་ཅི་ནཱ་ཐིམ་ཕུག་ཊེག་པཱརཀ་ལས་མར་ཀོལ་སེན་ཊར་ནང་ལས་མར་ལཱ་གཡོག་གོ་སྐབས་ལེགས་ཤོམ་དང་གཞན་དང་གཞན་ད་ལས་སྡེ་སྦོམ་འདི་ཚུ་ནང་ཀོལ་སེན་ཊར་ནང་མར་ལཱ་འབད་མི་ཚུ་ག་ནུ་གི་དམིགས་གཏད་བསྐྱེད་དེ་སྦེ་བཏང་བཏངམ་ཨིན་ལགས། ལགས། ད་འདི་ནང་ལུ་འབདཝ་ད་ལུ་ཁོང་མར་ལས་ལོག་འོང་དགོ་པའི་གནད་དོན་འདི་ད་མར་རྒྱ་གར་གྱི་ལས་སྡེ་འདི་གིས་སྦེ་ད་གན་གཟིགས་གན་རྒྱ་དང་ལྟར་དུ་སྦེ་ཏེ་ཟླ་རིམ་བཞིན་དུ་ཟླཝ་རེ་ལུ་ཏེ་ལུ་15000་རེ་ཏེ་སྡོད་ནི་གི་ཁྱིམ་shared apartment ཟེར། དེ་ལས་on duty meals, transportation ཟེར་ཏེ་འདི་ཚུ་བྱིན་དགོཔ་ཨིན་ལགས། དེ་འབདཝ་ད་ད་མར་གྱི་ལས་སྡེ་འདི་གིས་ཏེ་ལོ་15000་བྱིན་མ་ཚུགས། ཨེ་ཀོ་མོ་ཌེ་ཤཱན་བྱིན་མ་ཚུགསཔ་ལས་བརྟེན་ཏེ་ཨ་ལུ་ཚུ་གིས་ད་མར་ལས་ལོག་འོང་མི་གནད་དོན་འདི་འདི་ཨིན་མས་ཟེར་ཞུ་ནི་ལགས། ལགས། ལགས། ཚུ་གི་ཁ་ཐུག་ལས་ལགས། ཅིག་ནཱ་གིས་ཡང་ཏེ་ནཱ་ཕྱིའི་རྒྱལ་ཁབ་ཚུ་ནང་ལུ་ཏེ་དེ་སྦེ་ལཱ་གཡོག་འཚོལ་ཏེ་གིས་སྦེ་ཏེ་ན་གཞོན་ཚུ་འདི་ཁར་ལཱ་འབད་བར་བཏང་འབདཝ་ད་ལུ་ད་འདི་ནང་ལུ་ད་རེས་ཀྱི་གནས་སྟངས་འབདཝ་ད་ལུ་ཁོང་མ་འགྱོ་གི་ཧེ་མ་ལུ་ཁོང་ལུ་ཏེ་གོ་བ་བརྡ་སྤྲོད་དང་དེ་ལས་སྦྱོང་བརྡར་འདི་ཚུ་ཏེ་ག་དེ་སྦེ་ར་བྱིན་ཡི་ག་ཟེར་མི་ཅིག་ལགས། དེ་མེན་པར་ད་འདི་བཟུམ་མའི་གི་བཏང་ནི་ཏེ་ནཱ་ལུ་ཐོ་བཀོད་སྦེ་འདི་ནང་ལས་ང་བཅས་ཀྱིས་ཏེ་སྐུགས་ཚད་དང་འཁྲིལ་ཏེ་གིས་སྦེ་གནས་རིམ་བཟོ་སྟེ་གིས་སྦེ་ཏེ་དེ་སྦེ་བཏང་ནི་ཨིན་ཟེར་བའི་གི་ཏེ་ཐད་ཀར་དུ་བཏང་བཏངམ་ཨིན་ན་ཟེར་མི་ཅིག་ལགས། ལགས་ལགས་བཀའ་དྲིན་ཆེ་ལགས། ད་ང་བཅས་ལཱ་གཡོག་ལྷན་ཁག་གི་འོག་ལུ་ལགས་ང་བཅས་Overseas Employment Unit ཟེར་ལགས། ང་བཅས་འདི་ནང་ལཱ་འབད་མི་ང་བཅས་བདུན་དེ་ཅིག་ཡོད་ལགས། ཏེ་མ་པ་ལཱ་གཡོག་ལྷན་ང་བཅས་ཨ་ནི་ང་བཅས་ཀྱིས་ཨ་ལུ་འདི་ཚུ་མར་མ་བཏང་མི་ཧེ་མ་ང་བཅས་ཀྱིས་པོརོ་སི་ཇར་ཟེར་ལགས་ཌིའུ་པོརོ་སི་ཇར་ཟེར་ལགས་གོ་རིམ་སྦེ་ཡོད་ལགས། ཨ་ནི་ཨེཌ་ཝར་ཊའིཛ་ལགས་ང་བཅས་ཀྱིས་ཨ་ནི་མི་ཌི་ཡ་ནང་ལུ་ཨེཌ་ཝར་ཊའིཛ་འབད་ཡི་ལས་འགོ་བཙུགས་ཏེ་གིས་ར་ཡོད་ལགས། དེ་མ་འབད་ཧེ་མ་ང་བཅས་མར་ལས་ཁོང་གིས་མར་ལས་ཇོབ་རི་ཀུ་ཛི་ཤཱན་ཟེར་ལགས་ཁོང་གིས་མར་ལས་མི་དགོཔ་གི་ང་བཅས་ལུ་སྙན་ཞུ་ཕུལཝ་ད་ལུ་ང་བཅས་ཀྱིས་ཕར་ལུ་ལོག་སྟེ་ཝེ་རི་ཕའི་ཟེར་འབད་ནི་ཡོད་ལགས། ང་བཅས་ཀྱིས་ཚར་གཅིག་ཕར་ལུ་དྲིས་ཏེ་དགོཔ་འདུག་ག་མིན་འདུག་ག་ཀམ་པ་ནི་གི་ཀེ་རེ་ཌི་བི་ལི་ཊི་ལགས་ཨ་ནི་ཡང་ཚར་གཅིག་བལྟ་ཡི་ལགས། ང་བཅས་ཀྱིས་དེ་བལྟ་སྦེ་ཙམ་ཅིག་དེ་ལས་ང་བཅས་ཀྱིས་ཨེཌ་ཝར་ཊའིཛ་འབད་ཡི་ལགས་ཨ་ལུ་འདི་ཚུ་ལུ། དེ་ལས་འདི་ནང་ང་བཅས་ཀྱིས་ལྷན་ཁག་གི་ཁ་ཐུག་ལས་ང་བཅས་ཀྱིས་ཕེ་སི་ལི་ཊེཊ་ལགས་ཨིན་ཊར་བིའུ་ལས་འགོ་བཙུགས་ཏེ་ཨ་ལུ་འདི་ཚུ་གི་ཤོཊ་ལིསི་ཊིང་ལགས་ག་ར་ལས་འགོ་བཙུགས་ཏེ་ང་བཅས་ཀྱིས་རྒྱབ་སྐྱོར་འབད་ཡི་ལགས་ཁོང་འདི་ཚུ་ལུ་ལགས། དེ་ལས་འདི་གི་མཐའ་མ་ཨིན་ཊར་བིའུ་ཁོང་ཨིན་ཊར་བིའུ་ཕའི་ནཱལ་སེ་ལེག་ཤཱན་ཨིན་ཊར་བིའུ་འབད་ཚར་སྦེ་ལགས་ཨ་ལུ་འདི་ཚུ་ལུ་ང་བཅས་ཀྱིས་ཨོ་རི་ཨེན་ཊེ་ཤཱན་ཟེར་བྱིན་ནི་ཡོད་ལགས། ཨ་ནི་ཇོབ་འདི་མ་ཚད་འདི་གི་ཧེ་མ་ལགས་ཨིན་ཊར་བིའུ་མ་འབད་ཧེ་མ་ཨིན་ཊར་བིའུ་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་གི་ཨོ་རི་ཨེན་ཊེ་ཤཱན་ཅིག་ང་བཅས་ལྷན་ཁག་གི་ཁ་ཐུག་ལས་བྱིན་ནི་ཡོད་ལགས། འདི་གི་ཤུལ་ལས་དེ་ལས་ཁོང་འདི་ཇོབ་ཐོབ་ཚར་སྦེ་འདི་ལཱ་ཐོབ་ཚར་ཁོང་གེ་རན་ཊི་ཐལ་སྦེ་ཨ་ནི་གི་ཤུལ་ལས་ང་བཅས་ཀྱིས་པི་རི་ཌི་པཱར་ཅར་བི་རི་ཕིང་ཟེར་ཅིག་གནང་ནི་ལགས། འདི་ནང་ཐད་ཐད་ང་བཅས་ལཱ་གཡོག་གི་བློན་པོ་ཡང་བྱོན་མི་ལགས་ཁོང་ལུ། ག་ཅི་ཅིག་ཁོང་ད་མར་ཕྱི་རྒྱལ་ཁབ་ནང་འགྱོཝ་ད་ལུ་ང་བཅས་ཀྱི་རྒྱལ་ཁབ་ཀྱི་ཨེམ་བེ་སེ་ཌར་ལགས་རི་པི་རི་ཛེན་ཊེ་ཊིབ་སྦེ་འགྱོ་མི་ཟེར་ད་ཁོང་ལུ་གོ་བ་སྤྲོད་དགོཔ་འདི་ཁག་ཆེ་བས་ལགས། སོ་ཨ་ནི་འབད་ནི་འདི་གིས་ཨ་ནི་པོརོ་སི་ཇར་འདི་ཚུ་ག་ར་ལགས། དེ་མ་ཚད་ད་མར་ལྷོད་ཚར་བའི་ཤུལ་ལས་ང་བཅས་ཀྱིས་མོ་ནི་ཊ་རིང་ཟེར་ལགས། མོ་ནི་ཊ་རིང་ཡང་འབད་ནི་གི་པོརོ་སི་ཇར་ཟེར་ཡོད་ལགས། ང་བཅས་ཀྱི་ཨ་ནི་སོ་ཤལ་མི་ཌི་ཡ་པི་ལེཊ་ཕོམསི་ནང་ལུ་ལགས་ང་བཅས་ཕེསི་བུཀ་གུ་རུཔ་ཟེར་ཡོད་ལགས། ང་བཅས་ཀྱི་ཨོ་ཕིསི་གི་ཌེ་ཊུ་ཌེ་ང་བཅས་ར་ཨོ་ཝར་སིསི་ཡུ་ནིཊ་ཀྱིས་གཅིག་མེན་གཅིག་གིས་ར་བལྟ་དོ་ལགས། འདི་ཌེ་ཊུ་ཌེ་ནང་ལུ་ལགས། ཧ་ལམ་21གུ་རུཔསི་དེ་ཅིག་ཡོད་ལགས་ང་བཅས་ཨོ་ཕིསི་གུ་རུཔསི་ལགས། ཨེནཌ་དེ་ལས་ཨ་ནི་ཝི་ཅེཊ་ཟེར་ཡོད་ལགས། ང་བཅས་ཀྱིས་ཁོང་ནང་པར་སོ་ནཱལ་ཅེཊ་ཡང་འབད་ནི་ཡོད་ལགས། ད་ཨ་ནི་རྒྱལ་ཁབ་དང་རྒྱལ་ཁབ་ཏེ་ཨིན་ཌི་ཡ་ཨིན་པ་ཅིན་ང་བཅས་ཀམ་པི་ལིཊ་ལི་ཕེསི་བུཀ་གུ་རུཔསི་ཟེར་ཡོད་ལགས་ང་བཅས་ཀྱི། ཏེ་ང་བཅས་ར་མར་ཌེསཀ་ཨོ་ཕི་སར་ཟེར་ཡོད་ལགས། ཏེ་ང་བཅས་ཁོང་གི་ཡུཐ་ཀྱི་ཀོན་ཊེཀཊ་ནམ་བརསི་ཌེ་ཊ་བེསི་ཨ་ནི་ག་ར་ཚངམ་སྦེ་ང་བཅས་དང་གཅིག་ཁར་ཡོད་ལགས། ཏེ་ཁོང་གིས་ག་ཅི་དཀའ་ངལ་ག་ཅི་ཐོནམ་ཅིག་ང་བཅས་ཕརསཊ་ང་བཅས་ག་ལུ་ཀོན་ཊེཀཊ་འབད་ནི་སླབ་ཅིན་ཨེམ་བེ་སི་ལུ་ཀོན་ཊེཀཊ་འབད་ཡི་ལགས། ང་བཅས་ཕར་གྱི་ཨེམ་བེ་སི་ལུ་ལགས། ཨིན་ཌི་ཡ་ཨིན་པ་ཅིན་ལྡི་ལི། ཁོང་གི་ནང་ཨིན་པ་ཅིན་ང་བཅས་ཀྱི་ལྡི་ལི་ལུ་ལགས། བི་ཀོཛ་ཐད་རི་སྐབས་ད་ཕྲང་སྟེ་ཞུ་བ་ཅིན་ང་བཅས་ལུ་ཀོམ་པི་ལེན་ལྷོདཔ་ད་ལུ་ལགས། ང་བཅས་ཀྱི་ཨ་ནི་སོརསི་འདི་ཨོ་ཐེན་ཊི་ཀེཊ་ཟེར་སླབ་སྨོ་ལགས། བལྟ་དགོ་པས་ལགས་ཕར་ལུ་ག་དེ་སྦེ་ཨིན་ན། ཐད་རི་སྐབས་མངམ་ར་ང་བཅས་ལུ་ཀོམ་པི་ལེན་ལྷོད་མི་གི་སོརསི་འདི་ལགས། ཨ་ནི་མི་གི་ངོ་མ་མིང་མི་འོང་མས་ལགས། ཁོང་གི་མིང་ངོ་མ་མི་བྱིན་མས་ལགས། ཏེ་ཨ་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ཕར་ལོག་སྟེ་ཨིན་ཝེསི་ཊི་གེཊ་འབད་ནི་གནམ་མེད་ས་མེད་ལཱ་ཁག་བཏངམ་མས་ལགས། ཕརསཊ་ལི་ལགས། ཏེ་སེ་ཀེནཌ་ལི་ང་བཅས་ཨེམ་བེ་སི་འདི་ཚུ་ཨིན་བོལབ་འབད་སྦེ་ཏེ་ཨི་ཤུ་འདི་ཚུ་བཏོན། དེ་ལས་ཙམ་ཅིག་དེ་ལས་ཨ་ལུ་འདི་ཚུ་གིས་འབདཝ་ད་མ་པ་ང་བཅས་དུས་ཚོད་འགོརཝ་མས་ལགས། བིའུ་རོ་ཀེ་རེ་ཊིཀ་པོརོ་སེསི་སླབ་མས་སྨོ་ལགས། ད་ཨ་ནི་དང་འཁྲིལཝ་ད་ལུ་ཏེ་ང་བཅས་དུས་ཚོད་འདི་འགོརཝ་མས་ལགས། དེ་རེ་འབད་རུང་ང་བཅས་ཀྱི་ཁ་ཐུག་ལས་འདི་ལམ་ལུགས་འདི་ཨ་ནི་སྦེ་ཡོད་ལགས། ལགས་ལགས་ལགས། ད་ལྟོ་ནཱ་ཨམ་ཅིག་ད་བཀྲ་ཤིས་ལགས། ཅིག་ད་ལྟོ་ནཱ་ཨམ་ཚེ་རིང་མཆོག་གིས་ཏེ་གིས་ད་མི་མང་ལུ་ཞུ་དོ་བཟུམ་འབད་བ་ཅིན་ཏེ་ནཱ་ལས་མ་འགྱོ་ཧེ་མ་ལུ་གནམ་མེད་ས་མེད་མ་བཏུབ་བཏུབ་པའི་གི་ཏེ་བྱ་རིམ་ལེ་ཤ་ཅིག་གི་ནང་ལུ་ཏེ་ནཱ་བུ་ཏེ་ལེགས་ཤོམ་སྦེ་ར་འབད་དེ་གིས་སྦེ་ཏེ་མར་བཏང་བཏངམ་ཨིན་པའི་གི་ལོ་རྒྱུས་མས། ཨ་ནི་འབདཝ་ད་ལུ་ནཱ་མ་འགྱོ་ཧེ་མ་ད་ཁྱོད་ཀྱི་ཁ་ཐུག་ལས་འབད་རུང་བསམ་འཆར་ཅིག་ཁོང་ལྷན་ཁག་གི་ཁ་ཐུག་ལས་ག་དེ་སྦེ་ར་འབད་དེ་ཡོད་ག་ཟེར། དེ་ལས་མར་ལྷོད་ཞིནམ་ལས་མར་ལུ་ཡང་སྦྱོང་བརྡར་ཚུ་ཡོད་ག་ཐད་ཀར་དུ་མར་ལྷོདཔ་ཅིག་ར་ལཱ་གཡོག་ནང་ཨིན་ན་ཨ་ནི་ཅིག། དང་པ་ར་དྲུང་ཡོངས་ཀྱིས་ར་རྒྱང་མཐོང་གཟིགས་མི་འདི་ལུ་སྐུ་གཟུགས་བཟང་པོ་ཞུ་ནི། ད་རིས་ནཱ་ལྷོད་དགོ་མི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ལོ་ཅིན་ང་བཅས་མར་ད་ལྟོ་རྒྱ་གར་རྒྱལ་ཁབ་ལས་ལོག་ལྷོདཔ་ཅིག་ ད་ལྟོ་ནཱ་ལྷོད་སྦེ་ཟླཝ་གཉིས་དེ་ཅིག་ལང་ལང་མ་ལངམ་ཅིག་སྦེ་ཡར་སོ་ཡི། ཏེ་ད་དུས་ཚོད་ག་ཏེ་མེད་གུ་ཏེ་མེད་པར་ད་ལྟོ་ཡང་ཨ་ནི་སྦེ་ར་ཡོད་ཟེར་ཞུ་ནི། ཏེ་དང་པ་ར་ག་ཅི་ཞུ་དགོཔ་སྨོ་ལོ་ཅིག་ང་བཅས་ཀྱིས་རྒྱལ་ཁབ་ལུ་ཕྱག་ཅིག་ཞུ་ནི་གི་རེ་བ་ཧེ་མ་ལས་ར་ཡོད། ད་ལྟོ་དམིགས་ཏེ་ར་བསྐྱེད་དེ་སྡོད་དོ། ང་བཅས་རྒྱལ་ཁབ་ལུ་ངོ་ལོག་མེན། ང་བཅས་ད་རིས་ནཱ་ད་རིས་རྒྱང་མཐོང་ཊེ་ལི་བི་ཤཱན་ངོ་མ་ནང་བྱོན་གནང་འོང་མི་འདི་དང་པ་ར་ནཱ་ཨོ་རྒྱན་བཀའ་དྲིན་ཆེ། ད་སོང་ཚེ་ང་བཅས་ཨ་བཟུམ་གོ་སྐབས་ཅིག་ནམ་ཐོབ་འོང་ཟེར་མནོ་བསམ་བཏང་སྟེ། ད་ང་ར་གི་ཁ་ཐུག་ལས་འབད་བ་ཅིན་འདི་ད་ནཱ་ལས་མར་འགོ་དང་པ་ནཱ་ལས་ད་ཅི་ཨིན་ཊར་ནེཊ་ཟེར་སླབ་མ་ད་ནཱ་པ་ད་ལྟོ་ཊེ་ལེནཊ་སྦེ་ཨ་ནའུནསི་མེནཊ་མ་འབད་ཧེ་མ་ང་བཅས་ནཱ་རྒྱལ་ཁབ་ནང་ལཱ་ཟེར་ག་ནི་མེད། ཨ་ནི་སྦེ་དེ་ལགས་ཕྲང་སྟེ་ར་ཞུ་ལགས། དེ་ལས་ཨ་ནི་སྦེ་དེའི་སྐབས་ལུ་དེ་ལས་ཨོ་ཝར་སིས་ཀྱི་ཨེམ་པོལོའི་མེནཊ་གི་ཨིན་ཌི་ཡ་གི་ཐོབ་ཅི་པ་ལགས། དེ་ཡང་ནཱ་ལུ་ག་དེ་འགྱོ་ལོ་བ་ཅིན་ཨོ་ཝར་སིས་ནང་འདི་ITS ཟེར་ཞུ་ནི་པ་ལགས། ITS BPO ཀོལ་སེན་ཊར་ཟེར། ཏེ་ང་བཅས་འདི་ཟེར་ནོ་ལེཇ་ག་ནི་མེད་ལགས། ཕྲང་སྟེ་སླབ་དགོ་ལགས། ཏེ་ང་བཅས་ནཱ་ལས་ཨ་ལོ་འབད་བ་ཅིན་མི་540དེ་ཅིག་ཨིན་ཊར་བིའུ་རྐྱབ་ཅི་པ་ལགས། ཨིན་ཊར་བིའུ་རྐྱབ་པའི་ཐད་ཁར་ལུ་མི་86ང་བཅས་སེ་ལེཀཊ་རྐྱབ་པས་ལགས། དེ་ང་སེ་ལེཀཊ་རྐྱབ་ད་ལུ་as per the context ཟེར་སླབ་མས་ལགས། ཏེ་ནཱ་ལུ་IT ནོ་ལེཇ་འདི་དང་འདི་ཟེར་དགོ་ཟེར་ག་ནི་མ་མཐོང་ལགས། ཕྲང་སྟེ་སླབ་དགོ་ལགས། ད་རེས་འབད་བ་ཅིན་དགོ་པས་ཟེར་མི་འདི་ཡང་ཟེར་ག་ཏེ་ནང་ང་གིས་ཧ་མ་གོ་ལགས། དེ་ལས་ང་བཅས་མར་རྒྱ་གར་གནས་སྟངས་ནང་རྒྱ་གར་རྒྱལ་ཁབ་ནང་ལྷོདཔ་ད་ལུ་ནཱ་ལས་མར་འབདཝ་ད་འདི་ཕྲང་སླབ་དགོ་ལགས། གཞུང་གི་ལཱ་གཡོག་ཅིག་གནང་ད་འདི་ང་བཅས་སེམས་དགའ་ལགས། ང་བཅས་ལཱ་མེད་པར་སྡོདཔ་ད་ཨོ་ཝར་སིས་མ་དགའ་མི་ག་ཡང་མེད་ལགས། ང་བཅས་འབྲུག་མི་ཡང་ལུ་ག་ཡང་འདི་ར་འཚོལ་དོ་མས་ལགས། ད་ནཱ་པ་ཏེ་ང་བཅས་མར་ལྷོད་སྦེ་མར་ཨག་ར་ཟེར་སླབ་མས་ལགས། ཨག་ར་ང་བཅས་སྦྱོང་བརྡར་འབད་སའི་ཊེ་ནིང་སེན་ཊར་འདི་ཨ་ནི་ཨག་ར་ཧིན་དུ་སྟཱན་ཀོ་ལེཇ་ནང་འདི་ལགས། ང་བཅས་འདི་ནང་ལུ་ག་དེམ་ཅིག་སྡོད་ལོ་ཅིན་ཟླཝ་གཉིས་དང་ཕྱེད་ཁ་ལྷགཔ་ཅིག་མར་ལཱ་འབད་དེ་ཟེར་ཞུ་ནི་ལགས། ལཱ་in the sense training ལགས། ཏེ་ཊེ་ནིང་འབད་བའི་གནས་སྐབས་འདི་ནང་ལུ་འདི་དང་འདི་ཟེར་ལེགས་ཤོམ་སྦེ་འགྱོ་ར་མ་བཏུབ་ལགས། ཕྲང་སྟེ་ར་ཞུ་དགོ་ལགས། ང་རའི་ཁ་ཐུག་ལས་འབད་བ་ཅིན་ག་ཅི་འབད་བ་ཅིན་ང་བཅས་རོགས་བཟུམ་སྦེ་ཤོབ་རྐྱབ་ནི་གི་སྤྲོ་བ་མེད། དམ་ཅིག་ལུ་ཨརཝ་རྐུ་རྐུཝ་མེད། ང་བཅས་ད་སོང་ཟེར་ག་ཅི་ར་མནོ་ཡི་ལོ་བ་ཅིན་འདི་ག་ར་ཊུ་ཕུལ་ལི་སྦེ་ཨ་ནི་ར་ཁྲིད་དེ་འོང་སྦེ་ད་སོང་ཟེར་ཨམ་ཆེ་སྦེ་སེམས་དགའ་ཡི་ཟེར་ཞུ་ནི་ལགས། ད་ང་བཅས་ལཱ་ག་ཅི་ར་འབད་རུང་དཀོན་མཆོག་གསུམ་བར་ན་བཙུགས་ཏེ་ར་ལཱ་འབད་ཚུགས་ཟེར་ལགས། ཕྲང་སྟེ་སླབ་དགོ་ལགས། དེ་ལས་མར་ཊེ་ནིང་འདི་ག་དེ་སྦེ་འགྱོ་ཡི་ལོ་བ་ཅིན་ཕྲང་སྟེ་ར་ཞུ་དགོ། ད་ཁོང་ར་གི་ད་ཊེ་ནར་ཟེར་སླབ་མས་པ་ལགས། ཏེ་ཁོང་གི་ད་ཁྱིམ་སྡོད་ས་འབད་བ་ཅིན་འདི་ག་ཏེ་ཨིན་ན་འདི་ང་མི་ཤེས། ཏེ་ཐག་རིང་པས་ལགས། ལྡི་ལི་ལས་མས། ལྡི་ལི་ལས་ཨག་ར་འོངམ་ད་ཀི་ལོ་མི་ཊར་འབད་བ་ཅིན་འདི་all most་200something plus ཟེར་ལགས། ཏེ་ཁོང་གིས་ཕར་ལས་འོང་། ཏེ་ཊའི་མིང་འདི་ག་དེ་སྦེ་འོང་མི་ལོ་བ་ཅིན་འདི་ཁོང་ར་ནམ་ལྷོདཔ་ཅིན་ཏེ་ཊེ་ནིང་ནང་བཙུགས་བཙུགསཔ་མས། ཏེ་ཊའི་མིང་འདི་འདི་དང་འདི་ཟེར་མས། ཏེ་ང་བཅས་ཀྱིས་ད་ཐད་ཀར་དུ་འབད་བ་ཅིན་འདི་མར་ITS གི་ཊེ་ནིང་ཟེར་སླབ་ད་ང་བཅས་འབད་བ་ཅིན་ཀམ་པིའུ་ཊར་ཟེར་སླབ་མས་པ། ཀམ་པིའུ་ཊར་ཌེསི་ཊོབ་སླབ་མི་འདི་ཕུད་རྡོག་ཅིག་མཐོང་བཏུབ་མས་ལགས། ཕྲང་སྟེ་ར་ཞུ་དགོ་ལགས། ཏེ་ང་བཅས་ཀྱིས་སླབ་ཅི་པ་ལགས། འདི་ག་དེ་སྨོ་ན་ཟེར་ཚར་གཅིག་དོགས་སེལ་ཅིག་ཡར་ཞུཝ་ད་ཏེ་ཁོང་གིས་མར་ཊེ་ནིང་འདི་ག་དེ་སྦེ་བཏངམ་ལོ་བ་ཅིན་འདི་མར་སློབ་རིམ་བློ་གསར་ལས་བཟུང་སྦེ་ཨ་ལུ་བཟུམ་སྦེ་ཏེ་ག་ཅི་ལོ་ཁོང་ར་གི་དགའཝ་ཅན་ཡང་ཅིན་ཝ་ཝལ་ཟེར་སླབ་མས་ལགས། ང་བཅས་ཨིང་སྐད་ནང་འབད་བ་ཅིན་མར་AEIO ཟེར་ཨ་ནི་བཟུམ་ཅིག་བསྟན་ཏེ་ག་ཅི་ཁོང་གིས་ཨ་ཙི་རེ་འདི་བསྟན་ཏེ་ལགས། བདུན་ཕྲག་གམ་ཅིག་མ་འབད་རུང་མཐོ་ཤོས་ར་འབད་བ་ཅིན་བདུན་ཕྲག་གཉིས་དེ་ཅིག་འབད་ལགས། ཕྲང་སྟེ་སླབ་དགོ་ལགས། དེ་ལས་ཁོང་གིས་མར་དེའི་ཐད་ཁར་ལུ་ག་དེ་འབད་ལོ་བ་ཅིན་འདི་ཁོང་ར་ད་ཨོམ་ཉི་ཚུ་ཅིག་འབད་བ་ཅིན་ཞབས་ཁྲ་ར་འཐེན་བཅུག། རྩེདམོ་རེ་རྩེ་བཅུག། འདི་དང་འདི་ཟེར་ག་ནི་མེད། དེ་ལས་ཨ་ལོ་འོང་དགོ་མནོ་མི་ཚུ་འོང་། འོང་དགོ་མ་མནོ་མི་ཚུ་འོང་། ཨ་ནི་སྦེ་བཏང་བཏངམ་སྦེ་ཤེས་ལགས། ད་རུང་ཨ་ཙི་ཙི་ཕེ་སི་ལི་ཊི་ཟེར་སླབ་པ་ཅིན་ཕྲང་སྟེ་ར་ཞུ་དགོ་ལགས། ཁོང་གིས་ཨིན་ཌི་ཡ་ལུ་ད་ང་གིས་ངོ་ལོག་སྦེ་འབད་མེན་ལགས། ད་ཚུན་ཚོད་ར་རྒྱ་གར་རྒྱལ་ཁབ་ཀྱིས་ང་བཅས་འབྲུག་རྒྱལ་ཁབ་ལུ་མ་བཏུབ་བཏུབ་སྦེ་འབད། ད་ང་གིས་ད་རིས་ནངས་པ་གསལ་ཞུ་མི་འདི་མར་གནས་སྟངས་ག་དེ་བྱུང་ལགས་ཨ་ནི་སྐོར་ལས་ཨིན་ལགས། ཏེ་ང་བཅས་སྦྱོང་བརྡར་འབད་དེའི་སྐབས་ལུ་ག་དེ་བྱུང་ལོ་ཅིན་ང་བཅས་ཀྱིས་དེ་སྒང་ཚར་གཅིག་ཞུ་བ་ལགས། ནཱ་ང་བཅས་as per the contract འབད་བ་ཅིན་འདི་15,000ཨིན། ད་ང་བཅས་ཕརསཊ་གི་ཕརསཊ་བེཆ་ཟེར་སླབ་མས་པ་ལགས། ཁོང་གི་སེ་ལ་རི་ག་དེ་ལོ་ཅིན་12,000 11,000ཐོབ་ལགས། ཏེ་འདི་ག་དེ་སྦེ་ཨིན་ན་ཟེར་ཚར་གཅིག་དོགས་སེལ་ཅིག་ང་བཅས་ར་གི་མར་ཀོན་སལ་ཊེན་སི་ཟེར་ཊིམ་འདུག་པ་ལགས། ཨ་ནི་ལུ་ཞུ་བ་ལགས། ད་ཏེ་ཁོ་ལུ་ཞུཝ་ད་ཏེ་སར་གྱིས་ག་དེ་གསུངམ་སྨོ་སླབ་པ་ཅིན་ཁོ་གིས་as per the བུ་ཊཱན་ནང་སྡོདཔ་ད་ལུ་ཁོ་གིས་དེ་སྒང་ཊའི་པིང་མིས་ཊེཀ་འགྱོ་དོ་མནོ་ཟེར་མས་ལགས། ཏེ་ང་གིས་ཊའི་པིང་ང་བཅས་ཁོང་གིས་ཊའི་པིང་མིས་ཊེཀ་འགྱོ་འགྱོཝ་འབད་བ་ཅིན་ང་བཅས་ཨ་ནི་ད་ལྟོ་ཊེ་ལེནཊ་མ་འབད་ཧེ་མ་ལས་སླབ་སླབ་འབད་བ་ཅིན་ང་བཅས་འདི་དང་འདི་ཟེར་བཅའ་མར་མ་གཏོགས་ལགས། ཕྲང་སྟེ་ར་ཞུ་དགོ་ལགས། ང་བཅས་འདི་བཅའ་མར་གཏོགས་དགོ་མི་འདི་ར་མ་འོངས་པ་ནང་ལུ་ང་བཅས་དེ་བ་ལྷགཔ་ཅིག་འབད་མི་ཚུགས་པས། ད་ལྟོ་ང་བཅས་ལཱ་མེད་པའི་དུས་ད་ཕྱི་རྒྱལ་གྱི་རྒྱལ་ཁབ་ཀྱི་ཨིན་ཏན་ཅིག་རང་ལུ་ཐོབ་འོང་མནོ་བསམ་བཏང་སྦེ་འདི་ཏེ་དམིགས་ཏེ་ར་འགྱོ་འགྱོཝ་ཨིན་ལགས། དེ་ལས་མར་དེའི་ཤུལ་ཁ་ལུ་ག་དེ་འགྱོ་ལོ་ཅིན་ང་བཅས་ཀྱིས་མར་ལས་མེལ་མར་བཏངམ་འདི་མེན་ལགས། བཏང་སྟེ་ར་འབད་ལགས། དེ་ལས་ནཱ་ག་ཅི་ལོ་ནཱ་ལས་མར་ག་ཅི་ལོ་ཊིམ་ཅིག་འོང་སྟེ་ལགས། མི་ནིས་ཊར་ལེ་ཝེལ་ལས། ཏེ་ཁོང་གིས་མར་ལྷོད་སྦེ་ཁོང་གིས་དེ་ཁར་འོང་སྦེ་ང་བཅས་སེམས་དགའ་དྲགས་ཅི་ལགས། ཕྲང་སྟེ་ལགས། ཨ་ནི་བཀྲ་ཤིས་ཁྱོད་ཀྱིས་ད་ནཱ་ལྷན་ཁག་ནང་ལས་དེ་བཟུམ་མའི་གི་མར་ཞིབ་དཔྱད་དང་ལྟ་རྟོག་འབད་འོང་མི་དེ་ཁྱོད་སྦྱོང་བརྡར་འབད་བའི་གི་ནམ་དུས་ལུ་ཨིན་ན། ཨིན་ལགས། དེ་ཡང་ནཱ་བུ་གིས་ཉོགས་བཤད་བཀོད་པའི་ཤུལ་ལས་ཨིན་ན་ལགས། ཉོགས་བཤད་ཟེར་ཨ་ནི་བཟུམ་ཅིག་ར་ཨིན་ལགས། ཕྲང་སྟེ་ར་ཞུ་ལགས། ང་བཅས་ཀྱིས་ཨ་ནི་ད་ཕེསི་བུཀ་གདོང་དེབ་ཟེར་ང་བཅས་ནཱ་ལས་མ་འགྱོ་ལས་ར་ཧེ་མ་ལས་ར་ནཱ་སར་ཨོ་རྒྱན་བཀྲ་ཤིས་ཟེར་སླབ་མི་ཅིག་ལགས། ཡར་ཨོ་ཝར་སིས་ཨེམ་པོལོའི་མེནཊ་གི་ཁོ་གིས་སྦེ་ག་ཅི་ལོ་གུ་རུབ་ཅིག་ཀྲི་ཨེཊ་འབད་གནང་ཡི་མས་ལགས། ཏེ་ཕེསི་བུཀ་གི་གདོང་དེབ་དེ་ནང་ལུ་ང་བཅས་གུ་རུབ་ཅིག་ཀྲི་ཨེཊ་འབད་ITS Delhi2017ཟེར་ལགས། ད་ནཱ་ལུ་ཁོ་གིས་ད་ག་དེམ་ཅིག་སྦེ་ད་ཅི་དུས་སུ་མར་ལས་ག་ཅི་གུ་ཅི་བཀོད་ནི་ཡོད་པ་ཅིན་ནཱ་ནཱ་ཕེསི་བུཀ་དེ་ནང་ག་ཅི་ལོ་གདོང་དེབ་དེ་ནང་བཙུགས་གནང་ཟེར་སླབ་ད་ལགས། ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་ར་བཙུགས་ཡི་ལགས། ཕྲང་སྟེ་སླབ་དགོ་ལགས། ད་ཨ་ནི་བཙུགས་ཏེ་འབད་འབད་དེ་ལས་ཁོང་གིས་ནཱ་ལས་ཨིན་ཝེསི་ཊི་གེཊ་འབད་མི་དེ་all most April20something ནང་མར་ལྷོད་ཅི་ལགས། ཏེ་ཌེཊ་དེ་ད་ལྟོ་ཐད་ཀར་དུ་ང་ཞུ་མི་ཤེས་ལགས། ཏེ་ཁོང་གིས་མར་གནས་སྐབས་ལྷོད་པའི་དེ་ནང་ལུ་ང་བཅས་ད་ཕྲང་སྟེ་ལུ་ཊེ་ནིང་འབད་ཤུལ་ཁ་ལུ་ང་བཅས་ཨ་ལོ་86ཏེ་ད་གསུམ་དེ་ཧེ་མ་ལས་འགྱོ་ཡར་སོ་ལགས། ཕྲང་སྟེ་ཞུ། ཏེ་ང་བཅས་83ཨིན་ལགས། ཏེ་ཊེ་ནིང་འདི་ག་དེ་འབད་ལོ་བ་ཅིན་ད་ང་བཅས་ནཱ་ལས་མོ་རལ་ལས་མི་འོང་དོ་སླབ་ད་ལགས། མར་ མ་གི་རྒྱ་གར་གྱི་མི་འདི་ཚུ་ག་དེ་སྦེ་སྨོ་ལོ་ཅིན་འདི་ཏེ་ང་བཅས་ཀྱི་ཊེ་ནིང་འབད་ས་གི་ཁྱིམ་འདི་ནང་མི་ད་ལྟོ་ཊེ་ནིང་འབད་ཤོག་ག་ད་ལྟོ་ནཱ་ལས་མི་མང་མེན་སྨོ་ལགས། མི་འོང་ཤོག་ག་ལུ་ག་དེ་སྦེ་སྨོ་ལོ་ཅིན་འདི་མི་86གསུམ་འདི་ག་ར་ང་བཅས་ལྟབ་ཅིག་གུ་བཙུགས་བཞག་མས་ལགས། ཏེ་ནཱ་ལས་མར་མོ་ར་ལས་མི་འོང་དོ་སླབ་ད་ར་ཁོང་གིས་དེ་ལས་སོ་སོ་སྦེ་བཞག་མས་ལགས། ཏེ་ག་དེ་སྦེ་ན་ང་བཅས་ཧ་མ་གོ། ཏེ་ཤུལ་ལས་འབདཝ་ད་རྐྱངམ་ཅིག་ཁོང་གིས་ཨ་ནཱ་ལས་འབདཝ་ད་ཁོང་ར་གི་པི་ལེན་ཅིག་མེད་ཟེར་ཚོར་ཡི་ལགས་ང་ར་གིས། ལགས་སོ་བཀྲ་ཤིས། ད་མ་ང་འཕྲོ་མཐུད་དེ་ར་ཞུ་གེ་ལགས། བསྟན་སྒྲོན་དབང་མོའི་ཁ་ཐུག་ལས་ཅིག་ད་ལྟོ་གི་ད་རྒྱ་གར་གྱི་གནས་སྟངས་ནང་འབདཝ་ད་ལུ་ཁྱོད་ཀྱི་ལུ་ད་ལཱ་གཡོག་གི་གོ་སྐབས་ད་ལས་རིམ་གྱི་ཐོག་ལས་སྦེ་ནཱ་བུ་འགྱོ་འབདཝ་ད་ལུ་ད་ཧ་ལམ་86འབདཝ་ད་ལུ་གསུམ་འདི་ཏེ་རོགས་འགྱོ་ཡར་སོཔ་ཨིན་མས། ཏེ་ཁྱོད་83འབདཝ་ད་ལུ་ཏེ་ག་ཅི་སྦེ་ཁྱོད་30ཐམ་ཅིག་ལུ་སྟབས་མ་བདེཝ་ཨིན་ན་ཟེར། ཏེ་གཞན་མི་རོགས་33འདི་ད་ཏེ་ད་རེས་བར་ན་ཡང་ཏེ་མར་རྒྱ་གར་ལུ་སྡོད་འབདཝ་ད་ལུ་ད་ཨ་ནི་འབདཝ་ད་ལུ་རྐྱེན་འདི་ག་ཏེ་ལས་ཨིན་ན་ཟེར་ཨ་ནི་ཅིག། མ་པ་ཕྲང་སྟེ་ཞུ་བ་ཅིན་ད་ནཱ་ངེའི་ཆ་རོགས་ཀྱིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ནཱ་ཨེ་ཀོར་ཌིང་ཊུ་ནཱ་ང་བཅས་ཀོན་ཊེཀཊ་དང་འཁྲིལ་ཏེ་ཅིག་ཨ་ནི་མེན་མས་པ་ལགས། ག་ར་ཨོ་པོ་ཟིཊ་ཨིན་མས་པ་ལགས། སོ་ད་ལྟོ་མར་ང་བཅས་ཆ་རོགས་ཚུ་མར་ཨིན་མི་འདི་ཚུ་རོགས་མར་ལཱ་འབད་འབད་དེ་མནོ་ག་ཅི་ཡང་མེད་ལགས། རོགས་ག་ར་ཁོང་ག་ར་འབད་མ་ཚུགས་པར་སྨོ་ལགས། སི་ཊ་གཱལ་འབད་འབདཝ་ཨིན་པ་ལགས། སོ་ང་ལྟ་བ་ཅིན་ང་བཅས་མར་འདི་ཊེ་ནིང་ནང་ཌུ་རིང་ཊེ་ནིང་ཊའིམ་ནང་ལགས་ཨ་ནཱ་ཨ་ཙི་ཊེ་ནིང་ཨ་ཙི་ལེགས་ཤོམ་སྦེ་ལའིཀ་ནཱ་ལས་མར་ལོག་ལས་ཨ་ཙི་ལེགས་ཤོམ་སྦེ་མ་འོང་ཟེར་འགྱོ་མ་བཏུབ་ཟེར་ཞུ་ནི་ལགས། བི་ཀོ་སི་ནཱ་ཆ་རོགས་གསུངས་གསུངསམ་ཨིན། ང་བཅས་ནཱ་ལས་འགྱོཝ་ད་འདི་ITS སྨོ་ལགས། ITS གི་ཊེ་ནིང་ཨིན་ཟེར། བཊ་མར་ལྷོདཔ་ད་ལུ་ཀི་ལཱསི་ནང་འདི་ལའིཀ་ཊེ་ནིང་ག་ནི་ཀམ་པིའུ་ཊར་ཨི་ཀུཝིཔ་མེནཊསི་ཅིག་མ་མཐོང་ལགས། ལགས། ག་ར་ལའིཀ་ཀི་ལཱསི་པི་པི་ཨ་ནི་བཟུམ་སྦེ་ལའིཀ་ཐེངས་སྐབས་ཨལ་ཕ་བེཊ་འདི་ཚུ་བོཌ་ནང་བྲིས་སྦེ་ཨ་ནི་པོ་རོ་ནའུནསི་འབད་བཅུག། དེ་ལས་ཐེངས་སྐབས་ཀི་ལཱསི་ཊེཀ་འབད་དགོ་མནོ་ད་རྐྱངམ་ཅིག་འབད་ལགས་ཟེར། དེ་ལས་ཨ་ནི་རྐྱངམ་ཅིག་མས་ལགས། ཏེ་ད་ལྟོ་མར་སྡོད་མི་ཆ་རོགས་འདི་ཚུ་ཏེ་ག་ཅི་འབད་དེ་འདུག་ཏེ་ད་ལྟོ། ད་ཁོ་ཨ་ནི་ཐོབ་ལམ་འདི་ཚུ་ད་དུས་ཚོད་ཁར་ཐོབ་སྟེ་གི་སྦེ་འདི་གིས་བཟའ་སྟེ་འདུག་སྨོ། ད་གཞན་མི་ལཱ་འཚོལ་ནི་གི་རང་གི་ ཁོང་འདི་ཚུ་སར་ཇོབ་ཨ་ནི་ཟེར་པར་ཊི་ཀུ་ལར་ཟེར་མེད་ལགས། ལ་ལུ་སེལསི་བོའི་སྦེ་ཏེ་ལ་ལུ་ཁོང་ཆ་རོགས་ཀྱི་སེ་ལ་རི་ཌི་པེནཌ་འབད་འབད་ལགས་སར། ལགས། ལ་ལུ་ཇོབ་མེད་པ་ལགས། ཏེ་ཇོབ་ཡོད་མི་འདི་ཚུ་སེ་ལ་རི་ཏན་ཏན་སྦེ་མིན་འདུག་ལགས་སར། ལགས། སི་ཊིལ་སི་ཊ་གཱ་ལིང་སྦེ་སི་ཊ་གཱལ་འབད་འབད་ལགས་སར། ཏེ་སེ་ལ་རི་ཡང་ནཱ་ཨ་ནི་ཀོན་ཊེཀཊ་དང་འཁྲིལ་མེད་པར་ག་ར་མར་ལ་ལུ་9000 ལ་ལུ་2.5ཟེར་མི་འདུག་ལགས་སར། ལགས། ཨ་ནི་ཏེ་ག་ར་གཅིག་གིས་གཅིག་ཆ་རོགས་འབད་འབད་ཏེ་ཨ་ནི་བཟུམ་སི་ཊ་གཱལ་འབད་འབད་འདུག་ཟེར་ཞུ་ནི་ལགས། ལགས་ལགས། གཙོ་འཛིན་འགོ་དཔོན་ལུ་ད་ཅི་ཐད་རི་བ་རི་སྦེ་ར་ཞུ་དགོ་ནི་མས་ལགས། ད་ཅི་ཨ་ནི་བཟུམ་སྦེ་གི་ད་ཕྱི་རྒྱལ་ལུ་ལཱ་གཡོག་གོ་སྐབས་ཀྱི་ཨ་ནི་བཟུམ་གྱི་ལས་རིམ་ཚུ་བརྩམས་འབདཝ་ད་ལུ་ད་གན་རྒྱ་ནང་ལུ་ཡང་ཧིང་སངས་ས་ཅིག་ཡང་མེད། ཏེ་ད་ཐོབ་ལམ་འདི་ཚུ་གི་ཡང་ཏེ་འདི་ནང་ལུ་འདི་ད་གཏན་འཁེལ་ཅིག་མེདཔ་ད་ལུ་ད་རོགས་ཕྱི་རྒྱལ་ཁབ་མས། ད་རོགས་ཕྱི་རྒྱལ་ཁབ་ནང་ལྷོདཔ་ད་ལུ་ཁོང་ལུ་དབང་ཚད་ཡོདཔ་ད་ལུ་ད་སྤྱིར་བཏང་གི་མནོ་བསམ་མེན་མས་ལགས། འདི་ནང་ལུ་ད་ལྷན་ཁག་གི་འདི་ནང་ལུ་ད་རེ་རེ་གཉིས་གཉིས་འགོ་དཔོན་རེ་རེ་གཉིས་ཀྱི་ཏེ་ཁེབ་ས་གི་དམིགས་གཏད་བལྟ་སྟེ་གི་སྦེ་ཏེ་འདི་བཟུམ་སྦེ་གི་ད་སྒེར་གྱི་ད་འདི་བཟུམ་སྦེ་གི་ཕྱི་རྒྱལ་ལུ་ལཱ་འབད་བར་བཏང་མི་གི་ཚོང་སྡེ་བཟུམ་སྦེ་ད་མི་རེ་རེ་གཉིས་གཉིས་ཀྱི་འོང་འབབ་ད་ཁེ་ཕན་ལུ་བལྟ་སྟེ་གི་སྦེ་འདི་བཟུམ་གྱི་ལམ་ལུགས་འདི་བརྩམས་མེན་ན་ཟེར། ཏེ་འདི་མེནམ་འདྲཝ་ཅིག་འབད་བ་ཅིན་ཧེ་མ་ལས་ར་ལྷན་ཁག་ཅིག་འབདཝ་ད་ལུ་འབྲུག་རྒྱལ་ཁབ་ཀྱི་ལྷན་ཁག་ཅིག་འབདཝ་ད་ལུ་ཞིབ་འཚོལ་ཡང་ལེགས་ཤོམ་སྦེ་མཛད་དགོ་ནི་མས། གྲོས་བསྟུན་ཡང་ལེགས་ཤོམ་སྦེ་མཛད་དགོ་ནི་མས། དེ་དང་འབྲེལ་ཏེ་གི་སྦེ་གན་རྒྱ་འདི་ཚུ་ཡང་སྒྲིང་སྒྲིང་འབད་དེ་གི་སྦེ་དེ་ལས་འདི་དང་འདི་ཚུ་ཏེ་ལས་འདི་དང་གཅིག་ཁར་ཡང་ཏེ་ང་བཅས་ར་གི་བརྡ་དོན་འབྲེལ་ལེན་ཟེར་འདི་ནང་ལུ་ཏེ་འབྲེལ་བ་འཐབ་སྟེ་གི་སྦེ་ཏེ་འདི་དང་འདི་ཚུ་ཏེ་ག་ར་ཀྲིག་ཀྲི་སྦེ་བཞག་དགོ་ནི་མས་པ་ལགས། དེ་འབདཝ་ད་ལུ་ཚར་གཅིག་བཏང་ཚར་ཡི་ཟེར་ག་ལས་ད་ཁོང་ར་ག་དགའཝ་སྦེ་ག་ཅི་འབད་རུང་བཏུབ་ཟེར་བའི་གི་ལོ་རྒྱུས་འབདཝ་ད་ལུ་ཨ་ཙི་ཙི་ཨ་ནི་ཅིག། ལགས། ད་ཅི་ནཱ་ངེའི་ཆ་རོགས་ཀྱིས་ཞུ་དོ་བཟུམ་སྦེ་ལགས། ད་BPO ITES BPO ཀོལ་སེན་ཊར་ཟེར་ཡོད་པ་ལགས། ཀོལ་སེན་ཊར་ཟེརཝ་ད་འདི་ནང་ལུ་ད་མར་སྦྱོང་བརྡར་འབད་བའི་མཐའ་མ་ལུ་ད་འགན་འཛིན་ནང་བསྐྱོད་དེ་ཡོད་པ་ལགས། ཕརམ་ད་ལས་སྡེ་འདི་གིས་ཌའི་རེཀཊ་ཊེ་ནིང་ཅིག་བྱིན་ཞིནམ་ལས་ཨོན་ཇོབ་ཊེ་ནིང་ཟེར་ཨེ་ཊེཆ་འབད་ཞིནམ་ལས་སྦྱོང་བརྡར་འབད་ཆོག་ཟེར་ཡོད་པ་ལགས་འགན་འཛིན་ནང་། ད་ཅི་སླབ་བཟུམ་སྦེ་ཆ་རོགས་ཚུ་གིས་ཡར་བེ་ལེཀ་བོཌ་གུ་ABCD པོ་རོ་ནའུན་སི་ཨེ་ཤཱན་ཚུ་རྐྱབ་དགོ་པས། ཞབས་གྲྭ་འཐེན་དགོ་མི་ཨ་ནི་འབད་དགོ་མི་འདི་དམིགས་གཏད་ངོ་མ་འདི་ར་ཁོང་གིས་ཨ་ནི་ད་ཁོང་ཀོལ་ཨེག་ཛི་ཀིའུ་ཊིབ་སྦེ་ལཱ་འབད་བའི་སྒང་ལས་ཀོལ་ཨེ་ཇེནཊ་དང་ཀོལ་ཨེག་ཛི་ཀིའུ་ཊིབ་སྦེ་འབད་བའི་སྒང་ལས་ཁ་བརྡ་ཕར་ཕྱི་རྒྱལ་ཁབ་ཀྱི་ཁ་བརྡ་ཅིག་ཁར་ཀེ་ན་ཌི་ཡན་སྦེ་ཀེ་ན་ཌི་ཡན་ཨེག་སེནཊ་དགོ་པས་པ་ལགས། ཡུ་ཀེ་སྦེ་ཡུ་ཀེ་གི་ཨེག་སེནཊ་ནང་འགྱོ་དགོ་ནི་འདི་ཁ་གིས་ཨ་ནི་ཅིག་གི་ཊུ་ཝིསི་ཊིང་ཚུ་འཐབ་མས་ལགས། ཅིག་ད་ཞབས་གྲྭ་རྐྱབ་དགོ་མི་དང་གདོང་ཁར་འཐོན་གྱལ་ར་རྒྱུག་བཅུག་མི་འདི་ཀོན་ཕི་ཌེནསི་བིལཌ་འབད་འོང་པ་ལགས་ཨ་ལུ་གི་ནང་ན་ལུ། ཀོན་ཕི་ཌེནསི་བིལཌ་འབད་ཨ་ལུ་འདི་གིས་གདོང་ཁར་འཐོན་འོངམ་ད་ཨིན་ཊར་བིའུ་རེ་རྐྱབ་དགོ། ད་མི་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ཀོན་ཕི་ཌེནསི་བིལ་ཌིང་ལགས། ཨ་ནི་ཅིག་མེན་པ་ལགས། ད་གཉིས་པ་འདི་ལགས་ནཱ་ངེའི་ཆ་རོགས་གཉིས་ཀྱིས་སླབ་བཟུམ་སྦེ་ཁོང་གི་ཡོངས་འབྲེལ་ནང་ལུ་ITES2017ནང་ལུ་ཁོང་གིས་འབད་ཞིནམ་ལས་ཨེ་པི་རིལ་ནང་ལུ་ཨོ་རྒྱན་བཀྲ་ཤིས་མར་ནོའི་ཌ་ལུ་ང་བཅས་སྦྱོང་བརྡར་ཅིག་སྡོད་ཡི་ལགས། བི་བི་གི་རི་ནང་ལུ། ཨ་ནི་འབདཝ་ད་ཁོ་མར་སྦྱོང་བརྡར་འབད་བའི་མཐའ་མ་ལུ་ཁོ་གིས་མར་འོང་སྦེ་ཞིབ་དཔྱད་ཅིག་འབད་ནུག་ལགས། ཏེ་འདི་གི་ཤུལ་མ་ལུ་ཏེ་ཨ་ལུ་ཕརསཊ་བེཆ་70ཁོང་72མར་བཏང་མི་ནང་ལས་ཉོགས་བཤད་བཀོད་མི་ཁོང་ཨ་ལུ་ ཁལ་གཅིག་དེ་ཅིག་འོང་ཡི་ལགས་ང་ལུ། དེ་རུང་ཨོ་བར་སིས་ཡུ་ནིཊ་ནང་ལུ་ཉོགས་བཤད་བཀོད་ཞིནམ་ལས་དེ་ནང་དེ་སྒང་ལུ་ད་ཡར་ལྷན་ཁག་གི་ཨོ་ཕི་ཤི་ཡེ་ཊིང་སྦེ་ང་སྡོད་ནི་དེ་གིས་ང་གིས་སྦེ་ཡར་ད་ཞུ་དྲུང་ཆེ་གི་བཀའ་གནང་བཞིན་དུ་མར་ཞིབ་དཔྱད་ནང་འགྱོ་ཡི་ལགས་ཕརསཊ་བེཆ། ཨ་ནི་ཕརསཊ་བེཆ་གི་ཞིབ་དཔྱད་རྐྱབ་པའི་ཉིནམ་འདི་ནང་ལུ་ལགས་མར་རྐྱབ་སྦེ་ཨག་ར་གི་སའིཌ་ནང་རྐྱབ་པའི་སྒང་ལུ་ད་ཁོང་86ཡོད་ས་གི་ཁོང་སྦྱོང་བརྡར་འབད་ས་ནང་ང་འགྱོ་ཡི་ལགས། མར་འགྱོ་སྦེ་ཁོང་དང་གཅིག་ཁར་ཕྱད་བློ་སླབ་ཡར་མར་འབདཝ་ད་ཁོང་གིས་འདི་ཉོགས་བཤད་འདི་ཚུ་ང་ར་གིས་ཐོ་བཀོད། འདི་ང་ཡར་ལྷན་ཁག་ནང་ལུ་སྙན་ཞུ་བཀོད་ཞིནམ་ལས་ང་བཅས་ལྷན་ཁག་གིས་ད་ཀོན་ཊེཀཊ་ཊར་མི་ནེཊ་ཟེརཝ་ད་ལུ་ད་ཆ་མེད་བཏངམ་ད་ལུ་དུས་ཚོད་ལས་ཆ་མེད་བཏང་མི་སྟབས་མི་བདེ་ལགས། དེ་འབདཝ་ད་ལུ་ད་ཁོང་གིས་ང་བཅས་ལས་ང་བཅས་ནང་ལུ་ད་ཨ་ལུ་མར་འབག་སྦྱོང་བརྡར་འབད་ལཱ་བྱིན་བྱིནམ་གི་པེ་མེནཊ་འདི་ལགས་ཏི་རུ་འདི་ཨ་ནི་འདི་ང་བཅས་ལྷན་ཁག་གིས་བཀག་སྟེ་ར་ཡོད་ལགས། བཀག་བཞག་ཞིནམ་ལས་འདི་ཐོག་ཁར་ཁོང་གི་བེངཀ་གེ་རན་ཊི་འདི་ཚུ་ང་བཅས་ལྷན་ཁག་ནང་ལྷན་ཁག་དང་གཅིག་ཁར་ར་ཡོད་ཟེར་ཞུ་ནི་ལགས། ད་ལྟོ་ད་འདི་གི་ཐད་ཁར་ཡོདཔ་ད་ལུ་ད་ཁོང་གི་ཕའི་ནལ་བིལ་སེ་ཊལ་མེནཊ་སླབ་པའི་ཡིག་ཆ་པུ་ར་བཀོད་དེ་ཡོད་ལགས། ཨ་ནི་བཀོདཔ་ད་ལུ་ད་ལྷན་ཁག་གིས་ད་ང་བཅས་ཡར་ལས་ད་པེ་མེནཊ་འདི་ད་ང་ཧེ་མ་གི་ཨ་ལུ་གིས་ཉོགས་བཤད་བཀོད་མི་ཏེ་ཧེ་མ་མར་ཞིབ་དཔྱད་ནང་འགྱོ་འགྱོཝ་གི་སྙན་ཞུ་དང་གཅིག་ཁར་འཁྲིལ་ཏེ་སྦེ་ད་ཆ་མེད་བཏང་ནི་ཨིན་ན་པེ་མེནཊ་མ་རྐྱབ་ཏི་རུ་འདི་མ་སྤྲོད་པར་བཞག་ནི་ཨིན་ན། ད་གཉིས་པ་ལུ་ལྷོདཔ་ད་ལུ་ད་མཐོ་སློབ་12000དང་14ཟེར་མི་འདི་ད་མོ་གིས་སླབ་དོ་བཟུམ་འབད་བ་ཅིན་ཏེ་ང་གིས་མར་ཆ་རོགས་ཁོང་གི་ཆ་རོགས་སེ་ཀེནཌ་བེཆ་གི་ཨ་ལུ་ཚུ་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད་ལགས་ཨི་མེལ་ནང་ལུ། བསོད་ནམས་ཀྱིས་མོ་ར་གི་ཨི་མེལ་ནང་འབྲེལ་བ་འཐབ་འབདཝ་ད་ལུ་ད་ལྟོ་ཚུན་ཚོད་ཁོང་མར་ལཱ་འདི་ད་ལྷན་ཁག་ལས་སྡེ་སོ་སོ་སོ་ནང་ལཱ་འབད་དེ་འབད་རུང་ད་ལྟོ་14000ཉུང་མཐའ་ལ་ལུ་གིས་14000་12སྦེ། ད་ཁོང་ལུ་སྟབས་བདེཝ་མ་བདེཝ་ངོ་མ་འདི་ར་ཁོང་ལུ་སྡོད་ས་གི་ཁྱིམ་འདི་རིན་མེད་སྟོང་པ་སྦེ་མེད་ནི་འདི་གིས་དེ་ཁང་གླ་ཐོབ་ནི་འདི་གིས་ད་རྒྱ་གར་གྱི་རྒྱལ་ཁབ་ནང་ལུ་ལཱ་འབདཝ་ད་ལུ་སྟབས་བདེཝ་མ་བདེཝ་འདི་འདི་ནང་ཡོད་ཟེར་ཁོང་གིས་ཉོགས་བཤད་བཀོདཔ་མས་ལགས། ད་དེ་འབདཝ་ལས་ད་ང་བཅས་ཀྱི་ལྷན་ཁག་ཁ་ཐུག་ལས་ཕྱི་རྒྱལ་ཁབ་ནང་ལས་མར་བཏང་མི་ཨ་ལུ་འདི་ཚུ་ལུ་རི་ཨིན་ཊི་གེ་རེ་ཤཱན་པོརོ་གརམ་ཟེར་སླབ་སྦེ་ང་བཅས་ཀྱི་པོརོ་གརམ་ཅིག་ཡོད་ལགས། ད་ང་བཅས་ཀྱིས་མར་ཨིན་ཌི་ཡ་ལུ་བཏང་། ད་ཁོང་མར་སྟབས་བདེཝ་མ་བདེཝ་སྦེ་བྱུང་སྟེ་ལོག་ང་བཅས་ནཱ་རྒྱལ་ཁབ་ནང་འོང་པ་ཅིན་ཁོང་ལཱ་གཡོག་གི་གོ་སྐབས་སོ་སོ་ནང་ལས་མར་ག་དེ་སྦེ་བཏང་ནི་ཨིན་ན། འདི་ཚུ་ལས་རིམ་བསམ་སྟེ་ར་ཡོད་ལགས། ད་ཁོང་86ནང་ལས་ང་མར་འགྱོ་བའི་ཐེངས་ཉིནམ་འདི་ནང་ལུ་ཁོང་བུམོ་གསུམ་འདི་སྦྱོང་བརྡར་འབད་བའི་ཉིནམ་མར་ལྷོདཔ་ཅིག་ཧབ་ཏ་གཅིག་མ་སྡོད་པར་མར་ཁོང་མར་ལས་འགྱོ་ཡར་སོ་ནུག་ལགས། ཏེ་ཁོང་དང་འབྲེལ་བ་འཐབ་ཁོང་དང་གཅིག་ང་འབདཝ་ད་ཁོང་83ནང་ལས་ཁོང་30ནཱ་འོང་ཡི་ཟེར་མི་ནང་ལས་ཁོང་16གིས་ཡར་ལྷན་ཁག་ནང་སྙན་ཞུ་འབད་ཡི་ལགས། སྙན་ཞུ་འབད་ཞིནམ་ལས་ཁོང་དྲུག་འབད་མི་ཅིག་དང་ཅ་ཁམས་ཅིག་ང་བཅས་རི་ཨིན་ཊི་གེ་རེ་ཤཱན་པོརོ་གརམ་ནང་ལས་སྦེ་ང་བཅས་ཀྱིས་ཀུ་ཝེཊ་ལུ་JW མེ་རི་ཡོཊ་ཀུ་ཝེཊ་ལུ་པི་ལེསི་མེནཊ་འབད་ཡི་ལགས། ཕར་བཏང་ད་ཡི་ལགས། ད་ཁོང་ཡོངས་བསྡོམས་ཀྱིས་ད་ཁོང་11ཨིན་མི་ནང་ལས་ལ་ལུ་འབྲུག་རྒྱལ་ཁབ་ནང་ལཱ་ཡོད་ཟེར་སླབ་ཐོན་ནུག། ཨིན་དེ་འབད་ཟེར་རུང་ཁོང་ད་ཡར་སྟབས་མ་བདེཝ་ཡོད། ད་ང་བཅས་ནཱ་ལཱ་འདི་ངེས་ཏིག་འབད་ནི་ཨིན་ཟེར་སླབ་པ་ཅིན་ང་བཅས་ལྷན་ཁག་ལས་རྒྱབ་སྐྱོར་འབད་ནི་གི་དོན་ལུ་གྲ་སྒྲིག་འབད་ར་ཡོད་ལགས། ལགས། ཨམ་ཚེ་རིང་ལགས། ཅིག་ད་ལྟོ་གཙོ་འཛིན་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་ད་ད་ལྟོ་མར་རྒྱ་གར་གྱི་ཏེ་ལས་སྡེ་སྦོམ་ཤོས་ཅིག་ཨིན་མི་དང་གཅིག་ཁར་ལུ་ཏེ་འགན་འཛིན་གན་རྒྱ་གུ་ལུ་ཏེ་མཚན་རྟགས་བཀོད་དེ་གིས་སྦེ་ཏེ་འབད་ཐངས་རུང་སྟབས་མ་བདེཝ་ཐོན་མི་ལུ་བརྟེན་ཏེ་གིས་སྦེ་ན་གཞོན་ཚུ་གིས་ཉོགས་བཤད་བཀོད་པ་ལུ་བརྟེན་ཏེ་གིས་སྦེ་ཏེ་ད་རེས་དེ་ནང་ལུ་ཁོ་ལུ་སྤྲོད་དགོ་པའི་གི་མ་དངུལ་ཚུ་ཡང་ཏེ་དེ་ནང་ལུ་ཏེ་བཀག་ཆ་འབད་དེ་གིས་ཡོད་ཟེར་མས། ད་ལོགས་ཅིག་ཁ་ལས་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་མ་དངུལ་ལེགས་ཤོམ་སྟེ་གིས་སྦེ་ཕྱིའི་རྒྱལ་ཁབ་ལུ་སྤྲོད། ཏེ་ལཱ་ན་གཞོན་འདི་ཚུ་ལཱ་ཁག་སྦེ་མར་བཏང་སྟེ་གིས་དཀའཝ་སྤྱད་བཅུག་པ་འདི་ཏེ་རྒྱལ་ཁབ་ནང་འཁོད་ལུ་ར་ཏེ་འདི་གི་མ་དངུལ་འདི་གིས་ན་གཞོན་ཚུ་ལུ་ལཱ་གཡོག་སྤྲོད་མ་ཚུགསཔ་ཨིན་ན་ཟེར་མི་ཅིག་དང་པ་ལགས། དེ་གི་སྐོར་ལས་ཞུ་བ་ཅིན་ལགས། ང་བཅས་ཀྱི་ཨ་ནི་ཕྱི་རྒྱལ་གྱི་ལཱ་གཡོག་ལས་རིམ་འདི་ལགས་འགོ་བཙུགས་མི་དམིགས་གཏད་ངོ་མ་འདི་ར་ང་བཅས་གཞུང་གི་ད་གུཌ་ཨིན་ཊེན་ཤཱན་སླབ་མས་སྨོ་ལགས། ཨ་ནི་གི་ཐོག་ལས་འབད་ཨིན་ལགས། ད་ང་བཅས་ཀྱི་ལྷན་ཁག་འདི་ལགས་ང་བཅས་ཀྱི་ཨ་ནི་ཇོབ་སི་ཀར་སླབ་མས་ལགས། ལཱ་གཡོག་འཚོལ་མི་འདི་ཚུ་འདི་ཁོང་ལུ་དང་པ་ལུ་ཁོང་ལུ་ཨ་ནི་ཨེགསི་པི་རི་ཡེནསི་མེད་ལགས། ཇོབ་ཨེགསི་པི་རི་ཡེནསི་མེད། དེ་ལས་གཉིས་པ་འབདཝ་ད་ལུ་ལགས་ང་བཅས་ནཱ་གི་ཇོབ་མར་ཀེཊ་ལགས་ང་བཅས་ནཱ་ལུ་དགོ་མི་འདི་ཚུ་ལུ་མངམ་ར་ཁོང་ཨེགསི་པི་རི་ཡེནསི་དགོ་ལགས། ཨེགསི་པི་རི་ཡེནསི་དགོ། དེ་ལས་ཁོང་ལུ་ཨེབ་ཛོརབ་ཤཱན་ཀེ་པེ་སི་ཊི་ཟེར་ང་བཅས་ནཱ་ལུ་དེ་མ་པ་ལས་ར་ད་ཉུང་སུ་ཅིག་ཨིན་པས་ལགས། ཏེ་དེ་ཐོག་ཁ་ལས་ང་བཅས་ར་གི་ན་གཞོན་ལཱ་གཡོག་འཚོལ་མི་འདི་ཚུ་གི་ལགས་ཁོང་གི་རེ་བ་ལགས་ཨེགསི་པེག་ཊེ་ཤཱན་ཨ་ཙི་ཧའི་འདུག་ལགས། སོ་ཨ་ནི་གསུམ་གི་ཐོག་ཁར་གཞི་བཞག་སྟེ་ལགས་ང་བཅས་ཨོ་ཝར་སིས་ཨེམ་པོལོའི་མེནཊ་འཚོལ་དགོ་མི་རྒྱུ་མཚན་ངོ་མ་ཅིག་འདི་ཁོང་ལུ་ལག་རྩལ་དེ་ལས་ཨེགསི་པོ་ཞར་ཨ་ནི་སྤྲོད་ནི་གི་དོན་ལས་ཨིན་ལགས། ང་བཅས་ཕྱི་ཁར་བཏང་མི་འདི་ལགས། ད་ཁོང་ ཁོང་གཏན་འཇགས་ཀྱི་དོན་ལས་སྦེ་མེན་ལགས། ང་བཅས་ཁོང་ངོ་མ་ར་ཕར་ཕྱི་ཁར་བཏང་མི་འདི་ཁོང་ཅིག་ཁོང་ཨེགསི་པོ་ཞར་ད་ཅིག་ཐོབ་རྒྱ་གར་གྱི་ཨ་ནི་ད་ཁོང་བཏང་མི་འདི་ག་དེམ་ཅིག་གི་དོན་ལས་སྨོ་ལགས་ལོ་འབད་བ་ཅིན། མ་ཊེ་ནིང་འདི་ང་བཅས་ཁོང་ཟླཝ་གཉིས་གཉིས་ཨིན་པས་ལགས། དེ་ལས་ཨེག་རི་མེནཊ་འདི་ང་བཅས་ལོ་གཉིས་ཀྱི་དོན་ལས་ཨིན་ལགས། ཁོང་མར་ལཱ་འབད་དགོ་པས་ལགས། ལོ་གཉིས་ལགས། ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་མར་ཕྱི་རྒྱལ་བཏང་མི་འདི་ང་བཅས་ཀྱི་ཨོལ་ཊར་ནེ་ཊིབ་མེ་ཞར་ཨིན་ལགས། གོ་ཝར་མེནཊ་ཀྱི་ཨོ་ཝར་སིསི་ཀྱི་ལགས། སོ་ཨ་ནི་གུ་བཏངམ་ད་ལུ་ལགས་ང་བཅས་ཁོང་གི་དམིགས་གཏད་ང་བཅས་ཀྱི་དམིགས་གཏད་ངོ་མ་འདི་ལགས་ཁོང་ལུ་ཁོང་ར་གི་སི་ཝི་ལགས་ཁོང་ར་གི་ཨ་ནི་སི་ཝི་ནང་ཨེཌ་འགྱོ་ནི་གི་དོན་ལས་ཨིན་ལགས། གཅིག་འདི་ཁོང་ལུ་ལཱ་འཚོལཝ་ད་ལུ་དཀའ་ངལ་མི་ཐོབ་ནི་གི་དོན་ལས་ལགས། ག་ཅི་ཟེར་བ་ཅིན་ཕྱི་ཁར་ལཱ་འབདཝ་ད་ལུ་ཁོང་གི་སི་ཝི་ནང་ལུ་ཝེ་ཊེཇ་ཟེར་སླབ་མས་སྨོ་ལགས། ཨ་ཙི་མངམ་འདུག་ལགས། དེ་ལས་སེ་ཀེནཌ་གཉིས་པ་འདི་ང་བཅས་ཀྱིས་ཁོང་ལུ་ཁོང་གསརཔ་སྦེ་ནཱ་ལུ་ང་བཅས་ཀྱི་ཨེབ་སོརབ་ཤཱན་ཀེ་པ་སི་ཊི་མེད་ནི་འདི་གིས་ང་བཅས་ཀྱིས་ཕྱི་ཁར་བཏང་མི་ལགས། ཏེ་ཕྱི་ཁར་བཏངམ་ད་ལུ་ང་བཅས་ཨ་ནི་དེ་ལས་གཅིག་འདི་ཁོང་གི་ང་བཅས་དཀའ་ངལ་གཅིག་འདི་ཨ་ནི་ལགས། ང་བཅས་ནཱ་ལས་ང་བཅས་ཀྱི་གྲེ་ཇུ་ཨེཊ་འདི་ཚུ་ལགས་མིས་མེཆ་ཨོཕ་སི་ཀིལསི་དང་ཇོབསི་ལགས། ཨ་ནི་གཅིག་ཨ་ནི་གི་ཐོག་ཁར་འབདཝ་ད་ང་བཅས་ཨེབ་སོརབ་ཤཱན་ཀེ་པ་སི་ཊི་གི་ཐོག་ཁར་ཨ་ནི་གཉིས་གཅིག་ཁར་བསྡོམས་མི་སྒང་ལས་ང་བཅས་ཀྱི་ནཱ་ལུ་གཡོག་བྱིན་ནི་གི་ཨ་ཙི་ལཱ་ཁག་བཏངམ་མས་ལགས། ང་བཅས་ཀྱི་ནཱ་ལུ་འབྲུག་རྒྱལ་ཁབ་ང་བཅས་ར་རྒྱལ་ཁབ་ནང་ན་ལགས། མ་པ་མ་དངུལ་མར་བཏང་དགོ་མི་འདི་ད་ང་བཅས་ར་གི་ན་གཞོན་ཚུ་གི་དོན་ལས་ར་ཨིན་ལགས། ཁོང་ལུ་རིག་རྩལ་ད་ཅི་ཞུ་དོ་བཟུམ་སྦེ་རིག་རྩལ་ཨེགསི་པི་རི་ཡེནསི་འདི་ཚུ་ཐོབ་ནི་གི་དོན་ལས་ཨིན་ཟེར་ཞུ་ནི་ལགས། ལགས་སོ། ཚོགས་གཙོ་ངོ་ཚ་པ་འདི་ཚུ་ཁ་སྐོང། ལགས་སོ། ད་ང་ངོ་མ་ར་མར་རྒྱ་གར་ཕྱི་རྒྱལ་ཁབ་བཏང་དགོ་མི་འདི་ལགས། ཕྱི་རྒྱལ་ཁབ་ལུ་མར་ལཱ་གཡོག་གི་གོ་སྐབས་སྤྲོད་དེ་ད་ན་གཞོན་ཚུ་བཏང་དགོ་མི་དམིགས་ཡུལ་ངོ་མ་འདི་ད་ཨེམ་པོལོ་ཡེ་བི་ལི་ཊི་སི་ཀིལསི་ཟེར་སླབ་མས་པ་ལགས། ཊུ་ཨེན་ཧེནསི་སི་ཀིལསི་ཟེར་སླབ་པས་ལགས། རིག་རྩལ་གོང་འཕེལ་བཏང་ནི་གི་གཅིག། གཉིས་པ་ལུ་ད་རྒྱ་གར་གཞུང་གིས་རྒྱ་གར་རྒྱལ་ཁབ་ནང་བཏང་དགོ་མི་འདི་ང་བཅས་ཀྱི་ད་ནང་འཁོད་ཀྱི་ཨེབ་སོརབ་ཤཱན་པ་ཝར་ད་ནང་འཁོད་ཀྱི་ལཱ་གཡོག་ཏན་ཏན་ལས་རིམ་གྱི་ནང་ལས་འབད་དེ་འབད་རུང་དེ་ནང་ལས་ང་བཅས་ཀྱིས་ཁྱབ་བསྒྲགས་འབད་ད་ལཱ་གཡོག་གོ་སྐབས་2500་དེ་ཅིག་ཡོད་དེ་འབད་རུང་ད་ཕར་སྦྱིན་བདག་ལས་མི་ཚུ་གིས་ཨ་ལུ་ལས་རེ་ཆེ་ག་ཅི་བསྐྱེད་འོང་མས་ཟེར་བ་ཅིན་ཨ་ལུ་འདི་ལུ་ཉམས་མྱོང་ཆུང་ཀུ་ཅིག་མི་དགའ། ཏེ་ཉམས་མྱོང་ཡོད་པ་ཅིན་ང་བཅས་ལེན་ཤེས་གེ། ད་མར་ངོ་མ་ར་ཁོང་མར་ཕྱི་ཁར་འགྱོ་མི་ཨ་ལུ་ཚུ་ལགས་རྒྱ་གར་གཞུང་གིས་མར་འགྱོ་མི་ཚུ་ད་ནང་འཁོད་ཀྱི་ལཱ་གཡོག་གོ་སྐབས་ཡང་མ་ཐོབ་སྨོ་ལགས། ག་དེ་ཅིག་ལཱ་འཚོལ་ཏེ་འབད་རུང་ཁོང་མ་ཐོབ་མི་འདི་དང་པ་ཅིག་གུ་ཨེགསི་པི་རི་ཡེནསི་དང་ཨ་ནི་མེད་ནི་འདི་གིས་མ་ཐོབ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་མར་ITES་BPO་ཀོལ་སེན་ཊར་ནང་བཏང་པ་ཅིན་དང་པ་ཅིག་ཁོང་གི་ཀོན་ཕི་ཌེནསི་བུསཊ་འབད་ནི་གི་ལགས། མི་དང་གཅིག་ཁར་འབྲེལ་བ་འཐབ་ག་ལས་ཀོལ་ནང་འབྲེལ་བ་འཐབ་ག་ལས་པར་སོ་ནཱལ་བཟུམ་སྦེ་མི་གཅིག་གཅིག་གདོང་ཁར་ཕྱེ་སྟེ་འབྲེལ་བ་འཐབ་དོ་བཟུམ་འབད་ནི་འདི་གིས་ལགས། ཏེ་གཉིས་པ་ཟེརཝ་ད་ལུ་ད་ཁོང་མར་ལས་ལོག་འོངམ་ད་ལུ་ད་ད་ཅི་ཨ་ནི་མེ་ཌམ་ཚེ་རིང་གསུངས་དོ་བཟུམ་སྦེ་ལཱ་གཡོག་འདི་ཏན་ཏན་གེ་རེན་ཊིཌ་ཨོ་ཝར་སིསི་ཨེམ་པོལོའི་མེནཊ་ཟེརཝ་ད་ལུ་ད་ཨ་ལུ་ཚུ་གིས་ད་མི་ཚུ་གི་ཁ་ཐུག་ལས་ད་སྦྱོང་བརྡར་འདི་ལཱ་འདི་ལོ་གཉིས་ཀྱི་དོན་ལུ་ཏན་ཏན་ཨིན་མས་ཟེར་བའི་གི་བསམ་འཆར་བསྐྱེད་དེ་མས་པ་ལགས། ད་ང་བཅས་ཀྱིས་འབདན་སྦྱོང་བརྡར་འདི་འབད་ཚརཝ་ཅིག་སྦྱོང་བརྡར་འདི་འབད་ཚརཝ་ཅིག་སྦྱོང་བརྡར་འདི་དང་གཅིག་ཁར་འཁྲིལ་བའི་གི་ལཱ་འདི་ཏན་ཏན་ཨིན་ཟེར་སླབ་ཨིན་ལགས། ད་ལཱ་གཡོག་འདི་ད་ཏན་ཏན་ནམ་འགྱོ་འོང་སྨོ་ཟེར་བ་ཅིན་རང་གི་ལྕོགས་གྲུབ་རང་གི་ཀོ་མིཊ་མེནཊ་ལགས། ད་ག་ཅི་ལོ་ཀོ་མིཊ་མེནཊ་towards work ལགས། ལགས། ཨ་ནི་འབདཝ་ད་ལུ་ད་ཁོང་ར་གི་པར་ཕོར་མེནསི་འདི་ལེགས་ཤོམ་མེད་པ་ཅིན་ལས་འདི་ག་གིས་ཡང་བཏོན་མི་བཏང་ལགས། རང་ད་ལུ་རང་རོགས་དགོ་ལགས་པར་ཕོར་མེནསི། དེ་འབདཝ་ད་ལུ་ད་སྟབས་མ་བདེཝ་ཅིག་འདི་ང་བཅས་ཀྱི་ན་གཞོན་ཚུ་གི་བར་ན་ལུ་ད་ཆ་རོགས་འདི་ཆ་རོགས་དག་པ་ཅིག་གུར་གང་ལུ་ལཱ་འབད་སྡོད་པ་ཅིན་ད་ཁྱོད་གཉིས་ལཀྵ་མི་ན་གར་ནང་ཨིན་མས་ཟེར་བ་ཅིན་ལཀྵ་མི་ན་གར་ནང་ང་མི་འབད། ང་ཆ་རོགས་དང་གཅིག་ཁར་འབད་ནི། ད་ཁོང་གིས་ཨ་ནི་སླབ་ཞིནམ་ལས་ཁོང་ར་གི་ཉོ་ཁོང་ར་གིས་བྱིན་མི་ཨན་ཌར་ཊེ་ཀིང་ཚུ་ནཱ་ཡོད་ལགས། མ་ཀམ་པ་ནི་གིས་ནོ་ལགས། དེ་འབདཝ་ད་ལུ་ད་ང་བཅས་ཀམ་པ་ནི་ལུ་ད་ལྟོ་བིལ་བཀག་བཞག་དགོ་མི་གནད་དོན་འདི་15000བྱིན་ནི་ཟེར་སླབ་འདི་སྤྲོད་མ་ཚུགས་པས་ནི། ཁྱིམ་བྱིན་ནི་ཟེར་སླབ་ཁྱིམ་མ་བྱིན། ཤེརཌ་ཨེ་ཀོ་མོ་ཌེ་ཤཱན། ལགས། ཨ་ནི་མ་བྱིནམ་ལས་ད་འདི་ང་བཅས་ཀྱི་ཁ་ཐུག་ལས་ཕར་བཀག་ད་དེ་འབད་དགོ་པས་ཟེརཝ་ལས་ཡང་གཞུང་ལུ་རང་གི་འགོ་དཔོན་ལུ་སྙན་ཞུ་འབད་དགོ་པས་ལགས། སྙན་ཞུ་འབད་ཞིནམ་ལས་ཀོ་མི་ཊི་ཚོགས་ཀོ་མི་ཊི་གིས་སྦེ་དེ་ཚུ་བཤད་དགོ་ནི་འདི་གིས་ཨ་ཙི་ཅིག་སྟབས་བདེཝ་མ་བདེཝ་བྱུང་ཡི་ལགས། ལགས་སོ་ལགས་སོ། ཐུབ་ལགས། བཀྲ་ཤིས་ད་ལྟོ་འདི་ཚུ་གནམ་མེད་ས་མེད་ཅིག་མིན་འདུག། ད་ལྟོ་མ་པ་གཙོ་འཛིན་ངོ་ཚབ་ཀྱི་ཁ་ཐུག་ལས་འབད་བ་ཅིན་འདི་བཟུམ་མའི་གི་ཏེ་རྒྱ་གར་རྒྱལ་ཁབ་ལུ་བཏང་དགོ་མི་འདི་ད་དང་པ་ད་ཁྱོད་ར་ལུ་ཉམས་མྱོང་། གཉིས་པ་འབདཝ་ད་ལུ་བློ་སྤོབས་ད་བཅུག་ནི་གི་དོན་ལས། དེ་ལས་རིག་རྩལ་ཐོབ་ནི་གི་དོན་ལས་ཨིན་ལོ། དེ་འབདཝ་ད་ལུ་ནཱ་གིས་ཞུ་གནང་དོ་བཟུམ་ཞལ་ལས་གསུངས་དོ་བཟུམ་སྦེ་ད་ཏེ་མ་ངོ་མ་འབདཝ་གི་ལོ་ད་དེ་ཅིག་མ་མཐུན་བཟུམ་སྦེ་ར་ཅིག་ཨིན་ལགས། ཀོལ་སེན་ཊར་ནང་ཡང་མེན་པས། རོགས་ལ་ལུ་ཚོང་བཙོང་དོ་ལོ་སེལསི་བོའི་སྦེ་ལོ། ལ་ལུ་སྦྱོང་བརྡར་ཨིན་ལོ་སྦྱོང་བརྡར་ཨེ་བི་སི་ཌི་ཀ་ཁ་ག་ང་ཞབས་བྲོ་འཐེན་ནི་ཟེར་སླབ་ད་ལུ་ཏེ་འདི་ཨ་ཙི་ཅིག་འདི་གིས་ད་འདི་ནང་ལུ་ད་རོགས་རྒྱལ་ཁབ་སོ་སོ་གི་ ཏེ་འདི་ནང་གི་སྐད་ཡིག་འདི་ཚུ་ནང་ལུ་ཁ་ལས་ག་དེ་སྦེ་ཐོན་ཚུགས་པས་བལྟ་ནི་གི་འདི་ཏེ་ཨ་ཙི་ཙི་འོས་འབབ་ག་དེ་སྦེ་མཐོང་གེ་མ་ཤེས། དེ་འབདཝ་ད་ལུ་ད་འདི་ད་ལྟོ་གི་ནང་ལུ་བཅུད་བསྡུ་སྟེ་གི་འབད་བ་ཅིན་ད་ཁྱེད་ཀྱིས་ཐད་རི་བ་རི་མ་སྡོདཔ་ད་ལུ་ནཱ་ལཱ་གཡོག་ལྷན་ཁག་ནང་ལུ་ཉོགས་བཤད་ཟེར་རུང་འདྲ་སྟབས་མ་བདེ་བའི་སྐོར་ལས་ཆ་རོགས་ག་ར་བསྡོམས་ཚར་ག་དེམ་དེ་ཅིག་འདི་ནང་ལུ་ཕུལ་ཡི་ག། འདི་ནང་ལུ་ཐད་ཀར་གྱི་ངོས་ལེན་ཁོང་གིས་ཚར་ཞག་གྲངས་འབད་བ་དུས་ཚོད་འབད་རུང་ག་དེམ་ཅིག་གི་ནང་ལུ་འོང་ཡི་ག་ཟེར་མི་ཅིག། ལགས་སོ་ལགས། དང་པ་ར་ཁོང་གིས་ནཱ་དྲི་བ་འདི་ཚུ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ད་ཕྲང་སྟེ་ར་ཞུ་དགོ་ལགས། ད་ང་ར་མར་སྡེ་པའི་ཤོག་ཁ་ལུ་འབད་བ་ཅིན་ཏེ་ང་རའི་ཁ་ཐུག་ལས་འབད་བ་ཅིན་མར་ང་ར་གི་ཆ་རོགས་དང་ང་བཅས་ཊིམ་འབདཝ་ད་ང་ར་གི་ཆ་རོགས་དང་གཅིག་ཁར་བསྡོམས་སྦེ་ང་གིས་ཚར་གཉིས་དེ་ཅིག་མེལ་ཏེ་བཏང་ཡི་ལགས། ཏེ་དེ་ལས་ང་ར་གི་ག་ཅི་ལོ་ཀོ་ཨོར་ཌི་ནེ་ཊར་ཟེར་བ་ལགས། ཏེ་ང་བཅས་ཀོ་ཨོར་ཌི་ནེ་ཊར་གིས་ཁོང་གིས་མེལ་ཧ་ལམ་ཅིག་བཏང་ད་ནུག། ཏེ་ང་བཅས་ཆ་རོགས་ཀྱིས་མ་བཏངམ་མེན་ལགས། མི་མངམ་གིས་ར་བཏང་ཡི། ཏེ་བུམོ་འདི་ཚུ་གིས་ཐད་ཀར་དུ་འབད་རུང་བུམོ་གིས་ཁོང་གིས་ཨ་ནི་སྦེ་ར་བཏང་ཡི་ཟེར་སླབ་སྟེ་ལགས། ཏེ་ད་ནཱ་ལས་མར་ལན་ཚུ་ཧིང་ཅིག་འདི་ཏེ་ད་འདི་ཚུ་ཐད་ཀར་དུ་ཨ་ནི་སྦེ་ཀྲིག་ཀྲི་ཅིག་འདི་མ་ལྷོད་ལགས། ཕྲང་སྟེ་ར་ཞུ་དགོ་ལགས། ང་ར་མར་སྡེ་ཤོག་ཁ་ལུ་ཏེ་དེ་ལས་ལན་ཚུ་ལྷོད་དེ་ཏེ་ཤུལ་ལས་ང་མར་ལས་འོང་ཤོག་ཁ་འདི་ད་ཅི་ཡང་ན་ཨའུ་གིས་ལན་ཅིག་རྐྱབ་ནི་སྦེ་ཡོད་ལགས། ཕྲང་ཞུ་དགོ་ལགས། ད་ཅི་ཨའུ་གིས་འབད་བ་ཅིན་ཊེ་ནིང་འདི་ད་ཅི་བློ་སྤོབས་བཏང་ནི་ང་བཅས་ཀོན་ཕི་ཌེནསི་བུསཊ་འབད་ནི་ཟེར་ཨིན་ཟེར་སླབ་མས། ད་ཕྲང་སྟེ་ར་ཞུ་དགོ། དེ་གི་ཕྲང་ལུ་ང་གིས་ད་ཚུན་ཚོད་ཀོན་ཕི་ཌེནསི་ཡང་ཅིག་ཡང་མེད། ཨ་ནི་འདི་གིས་ག་ཅི་ལོ་རྒྱབ་སྐྱོར་ཅིག་ཐོབ་པའི་ཀོན་ཕི་ཌེནསི་འདི་ཐོབ་ཅི། དེ་འབདཝ་ད་མར་ད་ལྟོ་ང་བཅས་ཊེ་ནིང་ནང་འབད་ཤོག་ཁ་ལུ་ག་དེ་འབད་ལོ་ཅིན་ཊེ་ནིང་འདི་ཟླཝ་གཉིས་ཀྱི་རིང་ལུ་ཨིན་པས་ལགས། དེ་འབདཝ་ད་ཁོང་གིས་ཊེ་ནིང་འདི་ཏེ་ད་འདི་ཚེ་ཀྲིག་ཀྲི་སྦེ་as per the contract ཅིག་འབད་བ་ཅིན་ད་ལྟོ་ང་བཅས་འདི་བཟུམ་སྦེ་འགྱོ་དགོ་པའི་བྱ་བ་མི་ཐེག་ལགས། མར་ལཱ་ཐོབ་པའི་རྩ་བར་དེ་འདུག་ལགས། ཏེ་ཊེ་ནིང་འདི་ཏེ་ད་འདི་ཚེ་ག་ནི་ཡང་འགྱོ་མ་བཏུབ། ཕར་རྩེདམོ་རེ་རྩེ་ནི་བཞག་ནི་གི་སྦེ་འགྱོ་དགོ་མི་རྒྱུ་མཚན་ཅིག་འདི་ཨིན་ལགས། ད་རུང་ཏེ་ཊེ་ནིང་མཇུག་ཚརཝ་ཅིག་ང་བཅས་འགོ་དང་པ་མར་འགྱོཝ་ད་ITS སླབ་མི་ལགས། ITS གིས་ཏེ་ད་འདི་ཚེ་ནོ་ལེཇ་ག་ནི་མེད་ལགས། ང་བཅས་འབད་བ་ཅིན་འདི་ད་ང་བཅས་ཀྱི་རྒྱལ་ཁབ་འདི་ད་ལྟོ་ཡར་རྒྱས་འགྱོ་བའི་སྐབས་ལུ་མ་འོངས་པ་ལུ་ང་བཅས་ཀྱིས་ཨ་ཙི་ཙི་ལེགས་ཤོམ་ཅིག་འགྱོ་ནི་མིན་ནུག་བསམ་ད་ཨིན་པས་ལགས། ཏེ་འདི་ད་འདི་ཚེ་ག་ནི་མ་འགྱོ་ལགས། དེ་ལས་ང་བཅས་ང་ར་རྐྱངམ་ཅིག་མེན་ལགས། བསམ་འཆར་ང་བཅས་འབྲུག་མི་ག་ར་གིས་ཏེ་ཨ་ནི་སྦེ་སྐད་འགྱོ་ནུག་ལགས། ཏེ་མར་ད་ཀོལ་སེན་ཊར་ཟེར་མི་འདི་ཀོལ་སེན་ཊར་སླབ་ད་ག་དེ་སྦེ་ཨིན་ན་ཟེར་ཧ་མ་གོ་ལགས། ཀོལ་སེན་ཊར་འདི་ང་བཅས་འབད་བ་ཅིན་ཅ་ལ་ཅིག་བཙོང་ནི་ཨ་ནེམ་ཅིག་དགོ་ལགས། ཏེ་ཅ་ལ་བཙོང་ནི་ཤུལ་མ་ཐད་ཀར་དུ་འབདཝ་ད་ག་བཟུམ་ཅིག་མས་ལོ་ཅིན་འདི་སི་ཀེམ་ཨེན་ཧེ་ཀིང་ཟེར་སླབ་མས་ལགས། ཨིང་ལིཤ་ནང་འབད་བ་ཅིན་འདི་ཨ་ནི་བཟུམ་ཅིག་ཨིན་མས་ལགས། ཏེ་ཧེ་ཀིང་འདི་ཕོར་ཨེག་ཛེམ་པཱལ་ལས་ག་དེ་སྨོ་ལོ་ཅིན་འདི་ལཱ་འདི་ངན་ལྷད་བཟུམ་ཅིག་ཚོར་མས་ལགས། ང་ར་འབད་བ་ཅིན་ཨ་ཙི་ཙི། གཞན་འདི་ཞུ་བ་ཅིན་གོ་མི་ཨོ་ཝར་སིས་འདི་གོ་སྐབས་ནང་ཏེ་ཁོང་གིས་ཨ་ཙི་ཙི་ལཱ་འདི་ལེགས་ཤོམ་ཅིག་ནང་བཙུགས་ཅི་མ་ཅིག་བཀའ་དྲིན་ཆེ་ལགས། ད་རུང་འདི་ནང་ལུ་ཀམ་པ་ནི་ག་དེ་སྦེ་འདུག་ལོ་ཅིན་འདི་ད་ལྟོ་ཕོར་ཨེག་ཛེམ་པཱལ་ལའིཀ་ང་གི་ཀམ་པ་ནི་ཨ་ནི་ཅིག་ནང་ལུ་ལཱ་བཞག། བདུན་ཕྲག་གཅིག་དང་བདུན་ཕྲག་གཉིས་ལཱ་འབད། འདི་འདི་ཀམ་པ་ནི་བརྟན་བཏང་བཟུམ་མེན་ལགས། ག་ཅི་ཅིག་ཀམ་པ་ནི་འདི་དང་འདི་ཟེར་གཏན་གཏན་ཁོ་ར་ག་གཏན་འཁེལ་ག་ནི་མིན་འདུག་ལགས། ད་ལྟོ་ར་ཤཊ་ཌའུན་འགྱོཝ་མས་ལགས། ད་རེས་ཤཊ་ཌའུན་འགྱོ་སླབ་པ་ཅིན་ད་རུང་ནངས་པ་སོ་སོ་འཚོལ་འགྱོ་དགོ་པས་ལགས། ཏེ་ནངས་པ་འཚོལ་འགྱོ་ལས་འདི་ཡང་རང་གིས་ད་རུང་ལཱ་གཡོག་འདི་ད་ཀོན་སལ་ཊེན་སི་ཟེར་སླབ་མས་པ་ལགས། ང་བཅས་ནཱ་ལས་མར་འབག་མི་འདི་ཀོན་སལ་ཊེན་སི་གིས་ཁོང་གིས་ཚར་ག་དེམ་ཅིག་འབད་ཚུགས་རུང་མ་ཚུགས་རུང་ཀམ་པ་ནི་ཧེ་མ་ཨིན་ཊར་བིའུ་རྐྱབ་པའི་ཤོག་ཁ་ལུ་ད་ཐད་ཀར་དུ་ཤོག་ལགས། ད་རེས་ནཱ་རྒྱང་མཐོང་འབད་ནི་གིས་ང་ར་གིས་ཐད་ཀར་འབད་བ་ཅིན་འདི་ག་དེམ་ཅིག་མ་ཆོག་ཨིན་ཊར་བིའུ་མོར་དེན་20 to 30 ཙམ་རྐྱབ་ཅི་ཟེར་ཞུ་ནི་ལགས། ཏེ་ཨིན་ཊར་བིའུ་འདི་ནང་རྐྱབ་སྟེ་འབད་རུང་ང་བཅས་ཀྱི་ཀམ་པ་ནི་ནང་ལས་ཨོ་ཕར་ལེ་ཊར་ཟེར་ར་སེ་ལེཀཊ་འགྱོ་སེ་ལེཀཊ་འགྱོ་སྟེ་ར་འབད་རུང་འདི་དང་འདི་ཟེར་ཀྲིག་ཀྲི་ཅིག་ག་ནི་མ་བཏུབ། ཏེ་ཀམ་པ་ནི་ང་ར་གི་ཁ་ཐུག་ལས་འབད་བ་ཅིན་འདི་ཨིན་ཊར་བིའུ་ཨ་ནེམ་རྐྱབ་ཅི། ཏེ་ཀམ་པ་ནི་ག་ར་ཕེཀ་བཟུམ་སྦེ་ཚོར་ཡི། ང་ར་མ་ཚད་ང་རའི་ཆ་རོགས་འདི་ཚུ་གིས་འདི་བཟུམ་སྦེ་ཨིན་ལགས། ང་ར་གི་ཆ་རོགས་དང་ང་ར་གི་ཁ་ཐུག་ཐད་ཀར་དུ། ཏེ་ད་ལྟོ་རྒྱ་གར་གྱི་གནས་སྟངས་ནང་འབད་བ་ཅིན་ངེའི་ཆ་རོགས་ཀྱིས་ག་དེ་སྦེ་སྨོ་ལོ་ཅིན་ཁོང་གིས་ད་ལྟོ་ལུ་མར་ལཱ་གཡོག་མ་ཐོབ་པར་ད་ལྟོ་ཧེ་མ་ག་དེ་སྦེ་ཨ་ནི་སྦེ་སྡོད་ནུག་ཟེར་ལགས། ཏེ་ང་ར་ ལགས་སོ། ད་ལྟོ་ཨིན་ན་ལགས་དེ་ཟེར་མི་འདུག་ལགས། ད་མར་འཕྲོ་མཐུད་དེ་ར་ཞུ་གེ། མ་པ་ཅིག་མཁྱེན་དགོཔ་འདི་ད་ཐད་ཀར་དུ་ཞུ་དགོ། འབྲུག་མི་ཡོངས་ཀྱིས་མཁྱེན་དོ། གཞུང་གི་ད་མི་རྗེ་བློན་ཆེན་ལས་འགོ་བཙུགས་ལྷན་རྒྱས་དེ་བཟུམ་གྱི་འབྲེལ་བ་ཡོད་པའི་གི་ལྷན་ཁག་བཙུགས་ཏེ་ཚུ་གུ་དེ་ལས་ཕམ་ན་གཞོན་ག་ར་གིས་ད་མ་པ་ཧ་ལམ་ཅིག་ཏེ་གསལ་ཏོག་ཏོ་ར་ཏེ་མཁྱེན་དོ་བཟུམ་ཅིག་ར་ཡོད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལཱ་གཡོག་ལྷན་ཁག་གི་དམིགས་གཏད་དང་དམིགས་ཡུལ་འདི་ག་དེ་སྦེ་ཨིན་ན་ང་བཅས་ཀྱིས་ཞུ་དགོཔ་མིན་འདུག། ཏེ་ཕྱག་ལཱ་གནང་མི་ཚུ་ནཱ་འབད་འབདཝ་ད་ལུ་དེ་འབདཝ་ད་ལུ་དེ་བཟུམ་གྱི་ལས་རིམ་མང་ཤོས་ཅིག་ར་ད་སྲིད་ད་ནཱ་བུ་གིས་ད་ལྷན་ཁག་གི་ཁ་ཐུག་ལས་སྦེ་ད་འབྲེལ་བ་འཐབ་སྟེ་གན་རྒྱ་བཟོ་སྟེ་སྦེ་སྒེར་ནང་སྤྲོད་མི་འདི་ཚུ་ནང་ལས་ཡང་ཏེ་ཁོ་སླབ་བཟུམ་སྦེ་ད་གནམ་མེད་ས་མེད་སྟབས་མ་བདེཝ་ཁེ་སང་འདི་ལུ་ར་དམིགས་ཏེ་འབད་འབདཝ་ད་ལུ་མཐའ་མཇུག་ཁར་ན་གཞོན་ཚུ་ལུ་སྟབས་མ་བདེཝ། ད་ལྷན་ཁག་གིས་འགོ་འདྲེན་འཐབ་མི་ནང་ལུ་ཡང་དེ་བཟུམ་སྦེ་གི་ར་སྟབས་མ་བདེཝ་ཐོན་འབདཝ་ད་ལུ་ཨ་ཙི་ཙི་ཐུགས་རྗེ་སྦོམ་སྦེ་ར་བརྩི་སྟེ་གི་སྦེ་ཏེ་ཕྱག་ལཱ་གནང་ཐངས་འདི་ཡང་འགྱུར་བཅོས་རྐྱབ་དགོཔ་མིན་འདུག་ག་ཟེར་མི་འདི། དེ་མེན་དེ་ནང་ལུ་སྟབས་མ་བདེཝ་སྦོམ་ཅིག་ཡོད་པའི་གི་རྟགས་མཚན་འདི་དེ་ནང་བསྟན་མི་ནང་ངན་ལྷད་ཅིག་ཡོདཔ་མེན་མེན་ཡོདཔ་བཟུམ་ཅིག་སྦེ་ཟེར་མི་འདི་ད་ལྟོ་བཀྲ་ཤིས་ཞུ་དོ་བཟུམ་སྦེ་དེ་སྦེ་ར་ཨིན་མས། ཨ་ནི་འབདཝ་ད་ལྟ་མ་ད་ལྟོ་གི་གནས་ཚུལ་གྱི་བར་མཚམས་དུམ་གྲ་ཅིག་ལས་ཅིག་མས། ལྟ་མ་འཕྲོ་མཐུད་དེ་འབད་གེ། ཏེ་ད་ལྟོ་གི་ནང་ལུ་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་འདི་ ད་ལས་ཏེ་ཆོས་ཚན་ཁྱད་ཆོས་ཏེ་ལུགས་ཏེ་མ་འོངས་ལུ་ནཱ་བྱོན་གི་སྦེ་ཞུ་ནི་ལགས། ཨེབ་ཚུན་ཚོད་འདི་ཕར་གཞུང་ས་ཁར་ར་ཨེབ་སྟེ་གི་སྦེ་ཏེ་ག་ར་དེ་སྦེ་འདུག། ཨ་ནཱ་མ་ཡིན་ལམ་འདི་ང་བཅས་ཡར་ལུ་འགོ་བཙུགས་ས་ལས་མར་མཇུག་བསྡུ་ར། ལགས་སོ། ཏེ་ལོག་སྟེ་ར་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་གེ་ལགས། ད་མ་གཞི་གིས་མ་པ་ད་ཅི་གི་ནང་ལུ་ཡང་ལས་རིམ་འདི་ལེགས་ཤོམ་སྦེ་ར་གཟིགས་འོང་། ཨིན་ཏེ་ར་འབད་རུང་མ་གཟིགས་མི་ཚུ་ལུ་དྲན་གསོ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཏེ་གཞུང་གི་ཁ་ཐུག་ལས་ད་ཏེ་དམིགས་བསལ་དུ་ཏེ་ལཱ་གཡོག་ལྷན་ཁག་གི་ཁ་ཐུག་ལས་ཏེ་ང་བཅས་ཀྱི་ནང་འཁོད་ཀྱི་འབྲུག་ནང་འཁོད་དང་ཏེ་དེ་བཟུམ་སྦེ་གི་ཕྱི་རྒྱལ་ཁབ་ཚུ་ནང་ལུ་ཏེ་གཏན་འཁེལ་གྱི་ལཱ་གཡོག་གི་གོ་སྐབས་ཟེར་བའི་གི་ལས་རིམ་ཅིག་བརྩམས་ཏེ་གི་སྦེ་འདི་ནང་ལུ་ན་གཞོན་ཚུ་ལུ་ཏེ་ལཱ་གཡོག་སྤྲོད་དོ་ཡོད་པའི་གི་གསལ་ཅིག་འོང་ནི་མས། ཨིན་ཏེ་ར་འབད་རུང་ཏེ་འདི་ནང་ལུ་ལ་ལུ་ལུ་ཏེ་ལེགས་ཤོམ་འགྱོ་སྟེ་ར་འབད་རུང་ཏེ་ལ་ལུ་ཅིག་ཁ་ལས་སྟབས་མ་བདེཝ་ཐོན་འབདཝ་ད་ལུ་ཏེ་འདི་ཚུ་ཏེ་ག་དེ་སྦེ་ར་འགྱོ་དོ་ག་ཟེར་ཏེ་མ་འོངས་པ་གི་ནང་ལུ་ཡང་ཏེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་ཡང་ཏེ་ལྟ་རྟོག་དང་ཞིབ་འཇུག་ཏེ་འགྱུར་བཅོས་འདི་ཚུ་ཡང་ག་ཅི་འབད་དགོཔ་འདུག་ག་ཟེར་བའི་གི་དེ་སྦེ་ཕུལ་དོ་ཞུ་ནི་ལགས། དེ་ཡང་ག་ཅི་སྨོ་ཟེར་བ་ཅིན་འཕྲལ་ཁམས་ཅིག་ཁར་རོགས་རྒྱ་གར་རྒྱལ་ཁབ་ནང་ལས་ན་གཞོན་30་གིས་ལོག་རྒྱལ་ཁབ་ནང་ལུ་འོང་མི་འདི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་འདི་མཁྱེན་དགོཔ་འདི་ཁག་ཆེཝ་ལས་བརྟེན་ཏེ་གི་སྦེ་ཨིན་ཞུ་ནི་ལགས། ད་ད་ལྟོ་རྟ་མགྲིན་གྱི་ཁ་ཐུག་ལས་ད་མར་རྒྱ་གར་ལུ་ཚར་གཅིག་སྦྱོང་བརྡར་ཅིག་ཡང་འབད་ད་ནུག། ད་ལཱ་ཡང་ཆམ་ཆིམ་ཅིག་འབད་དེ་གི་སྦེ་ད་མ་པ་ག་དེམ་ཅིག་དེ་ཅིག་ཟླཝ་འབད་རུང་ལོ་འབད་རུང་དེ་ག་ཅི་གི་མ་ག་དེམ་ཅིག་དེ་ཅིག་དེ། ལགས། ང་བཅས་ཊེ་ནིང་2 months འབད་ལགས། ཏེ་2 months training complete འགྱོ་སྦེ་དེ་ལས་3 months ཏེ་མར་གི་ག་བའིཊ་ཀམ་པ་ནི་ནང་ལཱ་འབད་ལགས། དེ་འབདཝ་ད་ཨ་ནི་སླབ་ད་ང་བཅས་ག་ར་གཅིག་ནང་མེན་ལགས། སོ་སོ་སོ་ནང་ཐོབ་ཅི་ལགས། ཏེ་ང་བཅས་83ནང་ལས་ང་བཅས་20 gigabyte technology ནང་སེ་ལེཀཊ་འགྱོ་བ་ལགས། ཏེ་ཕར་ལྷོད་ཞིནམ་ལས་ཊེ་ནིང་སླབ་རུང་2 weeks དེ་ཅིག་ཊེ་ནིང་རྐྱབ་ཅི་ལགས་ཁོང་གིས། དེ་ཡང་ཏེ་སྨོ་ལགས་སིནསི་ང་བཅས་མར་ཊེ་ནིང་རྐྱབ་པའི་སྒང་ཨི་ཀུཝིཔ་མེནཊསི་ག་ནི་ཡང་མེད་ནི་དེ་གིས་ཨ་ཙི་ཅིག་ཊཕ་ཏེ་ལགས། ང་བཅས་དེ་ལས་ཀམ་པིའུ་ཊར་གྱི་དེ་ལས་ཏེ་ཊེ་ནིང་རྐྱབ་སྟེ་ཁོང་གིས་ཨ་ཙི་ལེགས་ཤོམ་སྦེ་སྟོན་མ་བྱིན་ཏེ་ཚོད་ལྟ་ཨ་ཙི་རེ་ནི་འབད་འབད་དེ་ལས་ཨཕ་ཊར་2 weeks ཏེ་ཊེ་ནིང་ཨ་ནི་སྦེ་རྫོགས་སོ་ལགས། ཁོང་གིས་ག་ནི་ཡང་མེད་པས་ལགས། ཏེ་ཨཕ་ཊར་2 weeks ཚར་སྦེ་དེ་ལས་ལཱ་ཨོན་ད་སྨོ་ལགས་ཕོ་ལོར་ནང་འགྱོ་ལཱ་འབད་འབད་ཏེ་མར་USA ཀོལ་རྐྱབ་འབད་འབད་ད་ཏེ་ཁོང་གིས་ལཱ་འབདཝ་ད་ཨ་ཙི་ཁོང་གིས་ལེགས་ཤོམ་སྦེ་སྟོན་བྱིན་རུང་བཏུབ་པས་ལགས། ཏེ་ང་བཅས་ཨ་ཙི་སྨོ་ལརན་འབད་འོང་ལགས། བཊ་ཨ་ནི་ཚུ་མེན་པས་ལགས། ཌའི་རེཀཊ་USA ནང་ཀོལ་རྐྱབ་སྦེ་ཏེ་ཁོང་གིས་ཀམ་པིའུ་ཊར་ཧེཀ་རྐྱབ་ནི་གི་མས་ལགས། ཏེ་ལཱསཊ་ནང་རྐྱངམ་ཅིག་ང་བཅས་ཤེས་ཅི་ལགས། ཏེ་ང་བཅས་ལཱ་འབད་མི་འདི་ག་ར་ཨི་ལི་གཱལ་ཨིན་མས་ལགས། ཧེ་ཀརསི་གི་ཨིན་མས་ལགས། ཏེ་མར་འགྱོ་སྦེ་ཏེ་ལཱ་འབད་ཏེ་ང་བཅས་ཀྱིས་ཏེ་ག་དེམ་ཅིག་ཊའི་འབད་ལགས། དེ་འབདཝ་ད་ཁོང་གིས་མ་པ་ལས་ཨ་ནི་མིན་འདུག་ལགས། ཏེ་ཏེ་སྐབས་ང་བཅས་ལཱ་ལེགས་ཤོམ་འགྱོ་ད་རྐྱངམ་ཅིག་ཁོང་གིས་ལེགས་ཤོམ་སྦེ་བློ་སླབ་སྦེ་ཨ་ནི་ཚུ་འབད་མས་ལགས། ཏེ་ང་བཅས་ཨ་རྟག་ར་འདི་ལཱ་ལེགས་ཤོམ་འགྱོ་མི་བཏུབ་སྨོ་ལགས་ཟེར། ཨ་ནི་འབད་ནི་ཏེ་སྐབས་ང་བཅས་ཀསི་ཊ་མར་མ་ཐོབ་པས་འབདཝ་ད་ཏེ་ཁོང་གིས་གནམ་མེད་ས་མེད་ཚོད་ལྟ་བཏང་། དེ་ལས་སེ་ལ་རི་ཌི་ཀི་རིསི་འབད་ནི་ཟེར་དེ་ལས་བཏོན་བཏང་ནི་ཟེར་ཨ་ནི་བཟུམ་ཐི་རེ་ཊེན་འདི་འོང་མས་ལགས། ད་འདི་འདི་ནང་ལུ་ཁྱོད་མར་སྡོད་པའི་གི་རིང་ཁར་འབདཝ་ད་ལུ་ད་འདི་ནང་ལུ་སྟབས་མ་བདེཝ་དེ་སྦེ་འདུག་ཟེར་སྦེ་རང་གི་ཕམ་སྤུན་ཆ་དེ་ཚུ་ལུ་ཡང་ཏེ་ནཱ་ལུ་ཏེ་འབྲུག་རྒྱལ་ཁབ་ནང་ངན་ཇུས་རུ་འབད་ད་ག་ཅི་འབདཝ་དྲག་བསྟུན་གྲོས་རེ་འཚོལ་ག་ཅི། ང་ཚོ་ཕྲང་སྟེ་ང་བཅས་ཕརསཊ་མར་ང་བཅས་ཆ་རོགས་ཅིག་ཌིསི་ཀཱསི་འབད་ལགས། ནཱ་ཆ་རོགས་ང་བཅས་བཀྲ་ཤིས་དང་ང་བཅས་གུ་རུབ་ནང་ཌིསི་ཀཱསི་འབད་འབད་འབད་ད་ཏེ་ཕརསཊ་ནཱ་ང་བཅས་མོ་ལར་གྱི་ཨ་ནི་ལྡི་ལི་ITS གུ་རུབ་ཟེར་ལགས། ཕེསི་བུཀ་ནང་ཨ་ནཱ་ང་བཅས་ཀོམ་པི་ལེན་འབད་བ་ལགས། ང་བཅས་ཨ་ནི་བཟུམ་པོརོབ་ལེམ་ཐོན་ཟེར་ཨ་ཙི་ཆ་རོགས་འབད་ནི་ཟེར་ཨ་ནི་སླབ་ད་ཏེ་ནཱ་ལས་རེ་སི་པོནསི་ག་ནི་ཡང་མིན་འདུག་ལགས། སོ་ཨ་ནི་འབད་ནི་ཐབས་རེ་མེད་པར་ང་བཅས་པེ་རེནཊསི་ཅིག་ཌིསི་ཀཱསི་འབད་ལགས། འབད་ནི་ཏེ་ཨ་ནི་འབད་ནི་གི་ཐབས་རེ་མེད་པར་ནཱ་འོང་དགོཔ་ཐོན་ཡི། ལགས་སོ། ད་འདི་ད་ལྟོ་ནཱ་ལུ་ཅིག་ལ་ལུ་རོགས་ད་ལྟོ་བར་ན་ཡང་ཏེ་མར་རྒྱ་གར་ལུ་ལ་ལུ་ཏེ་ལཱ་ཆམ་ཆིམ་རེ་འབད་ཏེ་ལ་ལུ་ལཱ་མེད་དེ་མེད་པར་ཏེ་ཆ་རོགས་དེ་ཚུ་གཅིག་ཁར་སྡོད་པའི་གི་ཏེ་གནས་སྟངས་ཡོདཔ་འོང་ནི་མས། ཏེ་ད་ལྟོ་པདྨ་ལྷུན་གྲུབ་ལུ་ང་བཅས་ཀྱིས་བརྒྱུད་འཕྲིན་འདི་ཧིང་སངས་ས་དགོ་པ་ཅིན་པདྨ་གིས་གོ་ཡི་ག་ལགས་ལེགས་ཤོམ་སྦེ་ར། ལགས་སོ། བརྒྱུད་ལམ་གྱི་ཨ་ཙི་སྟབས་མ་བདེཝ་ཅིག་འོང་ནི་མས། ང་བལྟ་བ་ཅིན་ཏེ་མ་གཞི་གིས་ང་བཅས་ཀྱི་བརྒྱུད་འཕྲིན་གྱི་ཐོག་ལས་དེ་སྦེ་ལག་ལེན་འཐབ་ཚུགསཔ་སྦེ་འབད་བ་ཅིན་ཏེ་ལྟ་མ་འཕྲོ་མཐུད་དེ་ར་ཕུལ་གེ། ད་ཅི་བཀྲ་ཤིས་ལགས། ད་ཅི་ནཱ་གཉིས་ཆ་ར་གིས་མི་མང་ལུ་ཞུ་གནང་སྟེ་འདི་ང་གིས་གནམ་མེད་ས་མེད་ཁུངས་བཙུགས་ཏེ་གིས་ཞུ་དགོཔ་མིན་འདུག། རོགས་ལྷན་ཁག་གི་ཁ་ཐུག་ལས་འདི་དང་བསྟུན་མི་གི་ཞིབ་དཔྱད་ཚུ་ཡང་འབད་དགོ་ག་མི་ཤེས། ཏེ་རོགས་རྒྱ་གར་རྒྱལ་ཁབ་ནང་ལུ་མེན་རོགས་རྒྱ་གར་རྒྱལ་ཁབ་ནང་ལུ་འབད་ཆོགཔ་མ་ཆོགཔ་ག་དེ་སྦེ་འོང་། ཏེ་ད་ང་བཅས་འབྲུག་རྒྱལ་ཁབ་འདི་ནང་ལུ་དེ་དང་བསྟུན་མི་གི་ཁྲིམས་ལུགས་ཡོད། ད་འདི་ང་བཅས་ཀྱིས་ཞུ་དགོཔ་རྩ་ལས་མེད་ལགས། འབད་ཐངས་ཀྱི་གནས་སྟངས། ད་ཅི་ཁྱོད་ཀྱི་ད་རེས་ཀྱི་གནས་སྟངས་དང་ཏེ་གཞན་མི་གི་དང་ཞག་སྒེར་གྱི་ཚོང་སྡེ་ཁ་ཐུག་ལས་འདི་མ་ལེ་ཤི་ཡ་གི་གནས་སྟངས་དང་ད་གཞུང་གི་ཁ་ཐུག་ལས་དང་སྒེར་གྱི་ཁ་ཐུག་ལས་ཀུ་ཝེཊ་ནང་ལས་ཕར་བཏང་མི་འདི་ཚུ་གནས་སྟངས་འདི་ཚུ་བལྟ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་འདི་ནང་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་འདི་ནང་འཁོད་དང་ཕྱི་རྒྱལ་ག་གཉིས་ཆ་ར་ནང་ལུ་ཨ་ཙི་ཙི་ལེགས་ཤོམ་ཅིག་ཐོབ་ཚུགས་ནི་བཟུམ་སྦེ་མཐོངམ་མས་ག། ད་མ་འོངས་ན་གཞོན་ཚུ་ལུ་ཏེ་སྟབས་མ་བདེཝ་སྦོམ་ཅིག་མི་ཐོན་ནི་མས་ག་ཟེར་བའི་ཨ་ནི་བསམ་འཆར་ཅིག། ད་ང་རའི་བསམ་འཆར་འབད་བ་ཅིན་འདི་ཕྲང་སྟེ་ར་ཞུ་དགོ་ལགས། ད་གོ་མེནཊ་གིས་འདི་བཟུམ་གྱི་རྒྱབ་སྐྱོར་ཅིག་གནངམ་ད་ལུ་ལེགས་ཤོམ་ཅིག་མས་ཟེར་མནོཝ་མས་ལགས། ང་བཅས་ཀྱིས་ཕྲང་སྟེ་ར་ཞུ་དགོ་ལགས། ལཱ་གཡོག་མེད་མི་ག་དེམ་ཅིག་འདུག་ལགས། ད་རེས་ནངས་པ་བཅའ་སྡོད་འཐབ་སྡོད་ནི་གི། ཏེ་ཁོང་གིས་ཨ་ནི་བཟུམ་གྱི་གོ་སྐབས་གནང་ད་འདི་ལེགས་ཤོམ་ཅིག་ར་ཚོརཝ་མས་ལགས། དེ་འབདཝ་ད་ཏེ་ཁོང་གིས་ལཱ་གཡོག་གནང་བའི་ཤུལ་ཁ་ལུ་ཁོང་གིས་ཝནསི་ཕར་ཕིལཌ་ནང་ལྷོདཔ་ད་ལུ་ཨ་ཙི་ཙི་ཟླཝ་རེ་བར་ན་ཚར་རེ་བལྟ་ཞིནམ་ཅིག་ཨ་ནི་དྲག་ནི་མས་ཟེར་མནོཝ་མས་ལགས། ང་རའི་ཐད་ཁར་དུ་འབད་ག་ཅི་ལོ་ཅིག་ང་མར་སྡོད་ཤུལ་ཁ་ལུ་ཏེ་ད་འདི་ཚུ་ད་སོང་ཟེར་འགྱོ་འགྱོཝ་མས་ལགས། ང་ར་ཏེ་མར་ལས་སྦེ་ནཱ་ཧོང་ཤུ་ལྷོདཔ་ད་ལུ་རྐྱངམ་ཅིག་ཨ་ཙི་ཙི་ཨ་ནི་སྦེ་འགྱོ་འགྱོཝ་ཡོད་ལགས། དེ་ལས་ཏེ་ཅིག་ཞུ་དགོ་མི་འདི་ད་རུང་ང་གིས་ད་ཅི་ནི་ཞུ་ནི་སྦེ་འདི་ལགས། ད་ཅི་ནཱ་སར་གྱིས་གསུངས་དོ་བ་ལགས། ག་ཅི་ལོ་ང་བཅས་ཀྱིས་མར་སྡོད་ཤུལ་ཁ་ལུ་ལཱ་ཨ་ནི་བཟུམ་སྦེ་དཀའཝ་སྤྱད་ད་ནུག་ཟེར། ཏེ་ཐད་ཀར་དུ་ཞུ་བ་ཅིན་ང་གིས་ཅིག་ཨ་ནི་ཞུ་ནི་སྦེ་ལགས། དང་ཞག་ང་བཅས་མར་སྡོད་ཤུལ་ཁ་ལུ་ཟླཝ་གཉིས་ཊེ་ནིང་འབདཝ་ད་ལུ་ང་བཅས་ཀྱིས་སི་ཊའི་ཕེནཌ་ཟེར་སླབ་ནི་ཡོད་པ་ལགས། ཨིང་སྐད་ནང་འབད་བ་ཅིན་འདི་ཨ་ནི་སི་ཊའི་ཕེནཌ་འདི་ང་བཅས་ག་དེ་སྦེ་ཐོབ་ཅི་ལོ་བ་ཅིན་འདི་ང་བཅས་ཕརསཊ་སི་ཊའི་ཕེནཌ་འདི་ཕརསཊ་མནཐ་གི་འདི་འབད་བ་ཅིན་ 4000་ཐོབ་དགོཔ་ཅིག་ཨིན་ལགས། ལགས། དེ་ལས་ཏེ་སེ་ཀེནཌ་གི་འདི་ག་དེ་སྨོ་སླབ་པ་ཅིན་འདི་3.2་ལགས། ཏེ་ལགས། ཨ་ནི་འདི་ག་དེ་སྦེ་སླབ་པ་ཅིན་འདི་ཡོངས་བསྡོམས་ལུ་འབད་བ་ཅིན་འདི་7200་ཨིན་མས་ལགས། ཏེ་ང་བཅས་ཀྱིས་ཏེ་ཁོང་གིས་གཞན་འདི་དེ་བཟུམ་མའི་དཀའ་ངལ་མ་བྱུང་ལགས། ད་མ་དེ་ཤོ་ཁར་ང་བཅས་སི་ཊའི་པེནཌ་འདི་དུས་ཚོད་ཁར་བཏང་མ་བཏུབ་ལགས། ཕྲང་སྟེ་ར་ཞུ་དགོ་ལགས། ཏེ་ང་བཅས་མར་ལས་ཧ་ལམ་ཅིག་བཀལ་ལགས། ཨ་ནི་སྦེ་ག་དེ་སྨོ་གུ་དེ་སྨོ་ཟེར་སླབ། ལགས་སོ། བཀྲ་ཤིས། ད་པདྨ་ལྷུན་གྲུབ་ད་ང་གིས་ནཱ་ལས་ཞུ་མི་འདི་གོ་ཡི་ག་ལགས། ལགས་སོ། པདྨ། ད་ནཱ་གིས་གོ་བ་ཅིན་ཏེ་ད་རེས་ང་བཅས་ཀྱི་ནཱ་རྒྱང་བསྒྲགས་ཁང་ནང་ལུ་ལཱ་གཡོག་ལྷན་ཁག་ནང་ལས་རོགས་འགོ་དཔོན་གཉིས་དེ་བཟུམ་སྦེ་ར་ཏེ་ནཱ་གི་ཆ་རོགས་གཉིས་ཏེ་བཀྲ་ཤིས་དོན་གྲུབ་དང་རྟ་མགྲིན་དབང་མོ་ནཱ་ང་དང་གཅིག་ཁར་ཡོད་ལགས། ལགས་སོ། ལགས་སོ་པདྨ། ད་ཁྱོད་ད་ལྟོ་འབད་བ་ཅིན་མར་རྒྱ་གར་རྒྱལ་ཁབ་ག་ཏེ་ལས་ཕར་ཡོད་ག་ལགས། ཏེ་ད་རེས་ལཱ་འདི་ཁྱོད་འདི་འཕྲོ་མཐུད་དེ་ར་ལཱ་འབད་འཕྲོ་མཐུད་དེ་ར་ལཱ་འབད་དོ་ག་ཡང་ན་དེ་སྦེ་ར་ཅང་ཆགས་སྡོདཔ་སྨོ། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་ངེ་བཟུམ་མའི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ད་ལྟོ་ང་ར་གི་ཐད་ཁར་འབད་བ་ཅིན་མ་གཞི་ད་ལཱ་གཡོག་ལྷན་ཁག་གི་ཧོངས་ལས་སྦེ་བཏང་གནང་མི་འདི་ལུ་ང་བཅས་ཀྱི་ཁ་ཐུག་ལས་བཀའ་དྲིན་དགའ་ཚོར་ཞུ་ནི་ལགས། དེ་སྦེ་བཏང་གནང་མི་འདི་ལུ་ང་བཅས་ཀྱི་ཧོངས་ལས་ང་བཅས་ལགས་སོ། ང་བཅས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཙམ་འདི་ར་ཡོད། ཏེ་དང་པ་ར་ང་བཅས་ང་ར་འདི་ག་ཅི་འབད་བ་ཅིན་ད་ལྟོ་ང་ལཱ་འབད་དེ་ར་ཡོད་ལགས། ལགས་སོ། ང་བཅས་ར་གི་ད་ཡ་ལཱ་གཡོག་ལྷན་ཁག་དང་གཅིག་ཁར་ཨ་ནི་གན་ཡིག་དང་གཅིག་ཏེ་ར་ཕྱག་ཞུ་སྟེ་ཡོད་པ་ལགས། ལགས་སོ། ཨ་ནི་འབདཝ་ད་ཡར་ལས་ང་བཅས་གན་ཡིག་དང་འཁྲིལ་བའི་ཕོརམ་ཨིན་མི་ཚུ་མ་ཐོབ་པའི་རྐྱེན་ལས་ཨ་ནི་གི་དཀའ་ངལ་ཅིག་བྱུང་སྟེ་ཡོད་ལགས། དང་པ་ང་བཅས་གན་ཡིག་ནང་ག་ཅི་བཀོད་དེ་ཡོད་ཟེར་བ་ཅིན་ད་ང་བཅས་ནཱ་སྡོད་ནི་གི་ཁྱིམ་དང་ད་ཡིག་ཚང་ནང་འགྱོ་གི་ནཱ་ཨ་ནི་གི་འཐུས་དེ་ལས་བཟའ་འཐུང་གི་འཐུས་ཡང་ཐོབ་སྦེ་གན་རྒྱ་ནང་བཀོད་དེ་ཡོད་པ་ལགས། ལགས། ཨ་ནི་ཚུ་ག་ནི་ཡང་མ་ཐོབ་པར་ཡོད་ལགས། ལགས་སོ། ད་ང་ར་གི་ལཱ་ཨ་ནི་ལཱ་གི་སྐོར་ལས་དུམ་གྲ་ཅིག་ཞུ་དགོཔ་ཅིག་འབད་བ་ཅིན་ད་ལཱ་འདི་ང་བཅས་ཀྱི་ཁྲིམས་ཨ་ནི་ཁྲིམས་དང་འཁྲིལ་བའི་ལཱ་མེན་པ་ལགས། ད་ལགས། ཁྲིམས་ལས་འགལ་བའི་ལཱ་ཨིན་མས་ལགས། ཨིན་རུང་ག་དེ་སྨོ་ཟེར་བ་ཅིན་ང་བཅས་ཀྱིས་མར་རོགས་ཕྱི་གླིང་པའི་མི་ཚུ་དང་གཅིག་ཁར་འགྱོ་ཐབས་ཅིག་ནང་ཁོང་གི་ཨ་ནི་གློག་རིག་ཀམ་པིའུ་ཊར་འདི་ང་བཅས་ཀྱིས་ཅོག་ཁར་རྐྱབ། ལགས་སོ། ལགས་སོ། པདྨ། ང་ཅིག་ཨ་ནི་ཞུ་བ་ཅིན་སྨོ་ལགས་ཁྱོད་ལུ། པདྨ། ཁོང་ནཱ་ལས་ཏི་རུ་ལེན་ཨ་ནི་པོ་ལགས། པདྨ། པདྨ། ཨོ་ལགས། ང་ཅིག་ནཱ་ཞུ་དགོ་མི་འདི་ད་མ་གཞི་གི་ཁྱོད་ཀྱི་གན་ཡིག་དང་འཁྲིལ་ཏེ་གིས་སྦེ་ད་གཞན་མི་གི་འཐུས་ཐོབ་ལམ་འདི་ཚུ་ད་ཁྱིམ་འདི་ཚུ་མ་ཐོབ་པའི་གི་སྟབས་མ་བདེ་མས། དེ་འབདཝ་ད་ལུ་ཅིག་ད་གཞན་མི་གི་རོགས་ཆ་རོགས་འདི་ཚུ་ནཱ་འོངམ་ད་ལུ་ཁྱོད་འདི་ག་ཅི་སྦེ་མ་སྡོད་དགོཔ་སྨོ། ད་ཅིག་ཨ་ནི་མེན་ལགས། ད་ཀམ་པ་ལེན་ཚུ་ཨ་ལུ་འབདཝ་ལས་བརྟེན་ཏེ་སྦེ་ཏེ་ཡར་འོངམ་ལས་ད་ཡར་ལས་གན་རྒྱ་ནང་བཀོད་དེ་ཡོད་ད་ཅིག་ད་ལོ་ངོ་གཉིས་མ་ཐོནམ་ད་ཅིག་འབད་བ་ཅིན་གཞུང་གིས་ཟད་འགྲོ་ག་དེམ་ཅིག་བཏང་ཡི་ག་ཨ་ནི་ང་བཅས་ཀྱིས་ལོག་ཕུལ་དགོཔ་ཨིན་པས་ལགས། ལགས། ཏེ་ད་རུང་ཕམ་ནི་ཚུ་ཨ་ལུ་འབདཝ་ལས་བརྟེན་ཏེ་ད་བཀའ་དྲིན་ཡོད་ར་ཨ་ནི་བཟུམ་སྦེ་ར་ཕྱག་ཞུ་དགོ་པས་མནོ་སྟེ་ཕྱག་ཞུ་དོ་ལགས། ལགས་སོ། ཏེ་གཞན་མི་ཆ་རོགས་འདི་ཚུ་ག་དེ་སྦེ་ར་འདུག་མར་གྱི་ད། ད་ང་བཅས་ནཱ་གི་ཆ་རོགས་ཀྱི་གནས་སྟངས་ཀྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་རོགས་ལ་ལུ་ཅིག་འདི་ད་ལྟོ་ཟླཝ་གཉིས་གསུམ་དེ་ཅིག་ཡར་སོ་ལགས། ད་ལཱ་མེད་པར་ཨ་ནི་སྦེ། ལགས་སོ། གཞན་མི་ཀམ་པ་ནི་ནང་ཅིག་འདི་ནང་ལས་སེང་ཀོ་དངུལ་ཁོ་ཅིག་མ་བཏུབ་ཨ་ནི་སྦེ་ལ་ལུ་ཅིག་ཨ་ནི་སྦེ་ཐོན་ཏེ་ཡོད་ལགས། ལགས་སོ། ལགས་སོ་པདྨ་གནམ་མེད་ས་མེད་བཀའ་དྲིན་ཆེ་བཀའ་དྲིན་ཆེ་ལགས། ད་འཕྲོ་མཐུད་ད་ལགས། ད་གཙོ་འཛིན་ངོ་ཚབ་ལུ་ཞུ་དགོ་ནི་མས་ལགས། ད་ཅི་ད་ལ་ལུ་གིས་མང་ཤོས་ནཱ་ར་ཨ་ནི་འདུག་ལགས། ད་རེས་བྷུ་ཊཱན་ཊུ་ཇ་པཱན་ཟེར་མི་གི་ནང་ཡང་དེ་སྦེ་མས། ད་གཞན་དེ་ཡང་ཁོང་སྐྱིན་འགྲུལ་ཅིག་ལེན་དགོ་ནི་དེ་མེན། ཏེ་ད་ལྟོ་ཁོ་བཟུམ་འབད་རུང་རོགས་ཕམ་སྒྲིང་སྒྲིང་དང་ཏེ་ཧ་ལམ་ཏེ་རྒྱུ་དབང་སྤུ་བ་ཡོད་མི་གི་ཨ་ལུ་འདི་ཚུ་ཏེ་ཧ་ལམ་ཅིག་རོགས་ད་རོགས་གན་ཡིག་དང་མ་འཁྲིལ་ཏེ་ར་འབད་རུང་རོགས་ནཱ་ཏེ་འོང་དགོ་པས། ད་འབད་མི་ཚུགས་པས་ཟེར་ཅིག་ཏེ་དཀའ་སྡུག་སྡུག་བསྔལ་ནང་སྡོད་པ་འདི་ཏེ་དེ་ལུ་དགོངས་པ་འདྲ་བས་ཟེར་མས། ཏེ་མང་ཤོས་ཅིག་ར་ཕམ་ཉམ་ཆུང་གི་ཨ་ལུ་འདི་ཚུ་ར་སྟབས་མ་བདེཝ་ཐོན་ཟེར་མས། འོང་གེ་ཟེར་ན་ཏེ་འོང་མ་ཚུགས་པས། ཏེ་འབད་གེ་ཟེར་ན་འབད་མ་ཚུགས་པས། ཏེ་གན་ཡིག་འཇའ་ནི་རོགས་ནཱ་གིས་ཏེ་ག་དེམ་ཅིག་འགྱོ་ཡི་ག་ལོག་སྤྲོད་དགོཔ་ཡོད་པའི་གི་ལོ་རྒྱུས་མས། ཨ་ནི་ཨ་ཙི་ཙི་ད་ཁྲིམས་འདི་གནམ་མེད་ས་མེད་ཁྲིམས་དམ་དམ་ཡོདཔ་བཟུམ་སྦེ་ད་ལྟོ་ར་མར་ཕུལ་ནི་གི་ནང་བྱིན་ནི་ནང་འདི་ཞབས་ཏོག་ཅིག་ཡང་མེད། ལྟ་རྟོག་ཅིག་ཡང་ལེགས་ཤོམ་མེད། ད་ཨ་ནི་འདི་ཨ་ཙི་ཙི་མ་བཏུབ་བཟུམ་སྦེ་ལགས། ལགས། ད་ལགས། ད་ཨ་ནི་མར་ཁོ་ར་མར་སྟབས་བདེཝ་མ་བདེཝ་བྱུང་། ཏེ་ལོག་འོངམ་ད་འཐུས་སྤྲོད་དགོ་ཟེར་རི་ཕཱནཌ་ཟེར་མི་འདི་ཁོ་ར་གི་ཨན་ཌར་ཊེ་ཀིང་འདི་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཅི་ང་གིས་ནཱ་ལུ་ཞུ་དོ་བཟུམ་སྦེ་ལགས། ད་གན་རྒྱ་དང་གཅིག་ཁར་མ་འཁྲིལ་མི་འདི་མར་ཀོན་སལ་ཊེནཊ་གིས་ཡར་སོངམ་ལས་བརྟེན་ཏེ་གིས་སྦེ་ལགས། ཀམ་པ་ནི་འདི་གིས་ལགས། ཨིན་ཌི་ཡན་ཀམ་པ་ནི་འདི་གིས་ཡར་སོངམ་ལས་བརྟེན་ཏེ་ད་ན་ནིང་གི་དངུལ་ཕོགས་15000་འདི་ཁོང་གིས་སྤྲོད་མ་ཚུགས། ད་ཤེར་ཨེ་ཀོ་མོ་ཌེ་ཤཱན་སྡོད་སའི་གི་ཁྱིམ་འདི་ཁོང་གིས་སྤྲོད་མ་ཚུགས། ད་ཨོན་ཝར་ཀིང་མིལ་ཟེར་ད་ཨོན་ཌིའུ་ཊི་མིལ་ཟེར་སླབ་ལགས། ལགས། ལགས། ཨ་ནི་སྤྲོད་མ་ཚུགས་པ་ལས་ད་གན་རྒྱ་ལས་ད་ཀོན་ཊ་ར་ཝིན་འབད་མི་འདི་ཁོང་འབདཝ་ལས་བརྟེན་ཏེ་གིས་སྦེ་ད་ཨ་ལུ་འདི་ལུ་ཉོག་ཅ་ནི་ཅིག་ལུ་ཨོབ་ལི་གེ་ཤཱན་ག་ནི་ཡང་མིན་ནུག་པ་ལགས། ལགས་ལགས། དེ་འབདཝ་ལས་བརྟེན་ཏེ་གིས་ད་ཨ་ལུ་འདི་ཚུ་མར་ལས་ལོག་འོངམ་ད་ལུ་ད་ཁོང་གི་ཚ་གྱང་དང་ཚ་གྱང་དང་སྡུག་བསྔལ་འདི་ལཱ་གཡོག་ལྷན་ཁག་ལུ་སྙན་ཞུ་འབད་གནང་ཟེར་མི་འདི་ལཱ་གཡོག་ལྷན་ཁག་གིས་འབད་དེ་འབད་རུང་ཡ་ཐོ་ཨ་ལུ་ག་དེ་ཅིག་འོང་ཡི་ག། ཤུལ་མ་ཁོང་གིས་མར་ལས་ཨ་ལུ་འདི་ལུ་རྒྱབ་སྐྱོར་ག་དེ་འབདཝ་དྲག་ག། ཨ་ནི་ཐོ་ལེན་ནི་དོན་ལུ་ཨིན་ལགས། ལགས། ད་ཨ་ལུ་འདི་གིས་ཡར་འོང་སྦེ་ད་མར་འགན་འཛིན་ལས་རུང་ད་ ཀོན་སལ་ཊེནཊ་འདི་གིས་ཏོ་ལོབ་འདི་15,000སྤྲོད། སྡོད་སའི་ཁྱིམ་འདི་སྤྲོད། པུ་ར་ཀོན་ཊེཀ་དང་གཅིག་ཁར་སྤྲོད་དེ་གིས་སྦེ་ཨ་ལུ་གིས་སྡོད་མ་བཏུབ་པ་ཅིན་ལགས། ཏེ་ཨ་ལུ་འདི་ལུ་ཉེས་ཁྲིམས་ཕོག་པས་ལགས། གན་རྒྱ་ལྟར་དུ། ལགས། ད་ཨན་ཌར་ཊེ་ཀིང་ནང་གཟིགས་པ་ཅིན་ད་ལྟོ་གི་ཐད་ཁར་ཡོདཔ་ད་འདི་ད་ནཱ་ང་བཅས་ཀྱི་ན་གཞོན་ཚུ་གིས་འདི་ལུ་འགལ་བ་ག་ནི་ཡང་འབདཝ་མེད་རུང་ཁོང་མར་ལས་འོང་སྟེ་འབད་རུང་ང་བཅས་ཀྱིས་ནཱ་ལུ་རི་ཨིན་ཊི་གེ་རེ་ཤཱན་པོ་རོ་གརམ་ནང་ལུ་རྒྱབ་སྐྱོར་ཕུལ་འོང་ལགས། ལགས་ལགས། ཅིག་ཨམ་ཚེ་རིང་གི་ཁ་ཐུག་ལས་ལགས། ད་མ་པ་གནམ་མེད་ས་མེད་སྦོམ་ཅིག་འདི་ང་བཅས་ཀྱིས་ནཱ་གྲོས་བསྡུར་འབད་དགོཔ་ཅིག་མིན་འདུག། ཨིན་ཏེ་ར་འབད་རུང་ང་ད་ཅི་གོང་ལུ་ཞུ་བཟུམ་སྦེ་ར་ཨིན། ཡང་ང་བཅས་ར་གི་ལྷན་ཁག་འདི་ནང་ལུ་ར་འཛོལ་བ་ཡོདཔ་ཨིན་ན། ཡང་ན་འདི་ནང་ལུ་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་གི་གོ་སྐབས་བཟོ་སྟེ་གིས་སྦེ་འདི་ནང་ལཱ་འབད་བར་བཏང་མི་གི་འདི་ལེ་ཚན་འདི་ནང་གི་འགོ་དཔོན་རེ་རེ་གཉིས་ལུ་འཛོལ་བ་ཡོདཔ་མེན་ན་ཟེར་བའི་གི་དོགས་པ་འདི་ད་སྦོམ་སྦེ་ར་ཆགས་དོ་བཟུམ་སྦེ་ར་ཚོར་ཡི་ལགས། ད་ག་ཅི་སྨོ་ཟེར་བ་ཅིན་མར་ལྷོད་པའི་སྒང་ལས་སྦྱོང་བརྡར་ལེགས་ཤོམ་མེད་སར་ལཱ་འབད་ནི་ཚུ་པུ་ར་ཨ་ཙི་ཙི་ཁྲིམས་ཀྱིས་ལུས་པའི་གི་ལཱ་ཙང་ཙང་ཨིནམ་བཟུམ་སྦེ་གི་ག་ར་ད་ལྟོ་ནཱ་གཉིས་ཀྱིས་སླབ་དེ་མར་བརྒྱུད་འཕྲིན་གྱི་ཐོག་ལས་དེ་སྦེ་འབདཝ་ད་ལུ་ནཱ་བུ་གིས་ཐད་རི་བ་རི་འབད་བ་ཅིན་ཨ་ནི་ལས་སྡེ་དང་གཅིག་ཁར་ལུ་གྲོས་བསྟུན་དང་གསུང་གྲོས་འདི་ཚུ་ལེགས་ཤོམ་མ་གནང་བར་ད་གན་རྒྱ་ཅིག་བཟོ་བཟོཝ་མེན་ན་ཟེར་མི་འདི། ལགས། མ་པ་ང་བཅས་ཀྱིས་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ཀྱི་ལམ་ལུགས་འདི་ལགས། ང་བཅས་ཀྱིས་ཨ་ནི་གན་རྒྱ་དང་ང་བཅས་མར་གྱི་ལཱ་གཡོག་འདི་ཚུ་མ་སྤྲོད་པའི་ཧེ་མ་ཁོང་གིས་མར་ལས་ཨོ་ཕར་མ་ལྷོད་པའི་ཧེ་མ་ང་བཅས་ཀྱིས་ལེགས་ཤོམ་སྦེ་ར་བརྟག་དཔྱད་དཔྱད་ནི་ཡོད་ལགས། ད་དེ་དཔྱད་པའི་ནང་ལས་ར་ད་ལྟོ་གི་ཐད་ཁར་འབད་བ་ཅིན་ད་ལྟོ་ད་ཨ་ནི་ཀམ་པ་ནི་གིས་ར་ད་འཐུས་ཤོར་དོ་བཟུམ་སྦེ་ཡར་སོ་ཡི་ལགས། ང་བཅས་ཀྱི་ཀོན་ཊེཀ་དང་འཁྲིལ་ཏེ་ལགས། ད་ང་བཅས་ཀྱི་ཀོན་ཊེཀ་ནང་ལུ་ཁོང་གིས་ད་ནཱ་ང་བཅས་ང་གིས་ནཱ་སི་ནི་ཡར་གྱིས་གསུངས་དོ་བཟུམ་སྦེ་ཨིན་ལགས། 15,000་དེ་ལས་ཁོང་གི་སྡོད་སའི་གི་ཁྱིམ་དང་དེ་ལས་ཕར་གཡོག་གི་ས་གོ་ནང་ལུ་ལྟོ་ཐོབ་དགོཔ་སྦེ་ཨིན་པས་ལགས། དེ་ཁོང་གིས་བྱིན་མ་ཚུགས་ལགས། དེ་བྱིན་མ་ཚུགསཔ་དེ་ཁོང་གིས་ངོས་ལེན་འབད་ཡི་ལགས། ཁོང་གིས་བྱིན་མ་ཚུགས་ཟེར་གི། ཏེ་ཁོང་གི་རི་པོརཊ་ལྷོད་དེ་ཡོད་ལགས། ང་བཅས་འབད་སར་ད་ང་བཅས་ཀྱིས་ཝེ་རི་ཕི་ཀེ་ཤཱན་ཁ་ཙ་ལས་འགོ་བཙུགས་ཡི་ལགས། ང་དང་ནཱ་སར་ང་བཅས་གཉིས་ཆ་ར་ཨིན་ལགས། དེ་ཝེ་རི་ཕི་ཀེ་ཤཱན་ཊིམ་ནང་། ཏེ་ད་ཁོང་གིས་ཕར་གྱི་ང་བཅས་ཀྱིས་ཁོང་ལུ་ཕར་ལུ་པེ་མེནཊ་འབད་ནི་ད་ལྟོ་ང་བཅས་ཀྱི་ལྷན་ཁག་གིས་བཀག་སྟེ་ཡོད་ལགས། ག་ཚོད་ཅིག་ཁོང་གིས་དེ་ང་བཅས་ཀྱི་ཀོན་ཊེཀ་ཅུ་ཨལ་ཊརམསི་དང་གཅིག་ཁར་སྦེ་མ་འཁྲིལ་བས་ཟེར་ལགས། ད་ཨ་ནི་གི་ཐོག་ཁར་ཐད་ཁར་ལྷོདཔ་ད་ལུ་ད་ཀམ་པ་ནི་གིས་ང་བཅས་ཀྱི་ནཱ་གན་རྒྱ་དང་འཁྲིལ་ཏེ་འཁྲིལ་མ་ཚུགས་ལས་བརྟེན་ཏེ་ང་བཅས་ད་ལྷན་ཁག་གི་ཁ་ཐུག་ལས་འདི་ད་ང་བཅས་ཀྱིས་ཁོང་དང་གཅིག་ཁར་ད་ང་བཅས་ཀྱིས་ཌི་ཊེལ་ལས་ར་ཟེར་འདི་ཞུ་མི་ཚུགས་པས། ང་བཅས་ཨ་ནི་ཝེ་རི་ཕི་ཀེ་ཤཱན་རི་པོརཊ་འདི་དགོ་དགོ་པས་ལགས། ད་ད་ལས་ཕར་འདི་ད་ང་བཅས་ཀྱི་ད་ཨ་ནི་ཝེ་རི་ཕི་ཀེ་ཤཱན་ཊིམ་གྱི་ཨ་ནི་ཝེ་རི་ཕི་ཀེ་ཤཱན་གྱི་རི་པོརཊ་དང་འཁྲིལ་ཏེ་སྦེ་ད་ང་བཅས་ཀྱིས་ཁོང་ལུ་ཅིག་ཨེག་ཤཱན་ཟེར་ལགས། ཨེག་ཤཱན་ད་ལྟོ་འདི་ང་བཅས་ཁོང་གི་པེ་མེནཊ་འདི་བཀག་སྟེ་ད་ཨེག་ཤཱན་ཟེར་རུང་ད་ང་བཅས་ཀྱིས་ད་ཁོང་དང་གཅིག་ཁར་ནཱ་ལས་ཕར་ལགས། ང་བཅས་ཀྱིས་ཨ་ནི་འདི་ད་མཉམ་འབྲེལ་གྱི་ཐོག་ མཉམ་འབྲེལ་ལཱ་འབད་ནི་འདི་ད་ཨ་ནི་མ་འབད་བར་སྦེ་ལགས། ད་མི་འབད་ནི་སྦེ་ཨེམ་ཅིག་ཐག་བཅད་དོ་ཟེར་ཞུ་ནི་ཨིན་ལགས། ལགས་ལགས། ལགས་སོ། བཀྲ་ཤིས། ད་ཅི་ད་ད་རེས་ནཱ་ཆ་ན་གཞོན་ལོ་གོང་མི་ཚུ་ད་མར་ལས་ལོག་ཐོན་ནུག། ད་གཞན་ཁར་འགྱོ་ནི་འབད་རུང་ཏེ་ནཱ་ཀུ་ཝེཊ་ལུ་འདི་བཟུམ་མའི་ནང་ལས་ཕར་མི་འགྱོ་ནི་འབད་རུང་རོགས་ཀྱིས་ཏེ་ནཱ་གོ་སྐབས་འཚོལ་ཏེ་གིས་སྦེ་ཏེ་གདམ་ཁ་འདི་ཁྱེད་ཚུ་ལུ་གོ་སྐབས་འདི་བྱིན་གེ་ཟེར་དེ་སྦེ་མས། ཏེ་འདི་ལུ་ཁྱེད་ངོས་ལེན་ག་དེ་སྦེ། ད་ང་ར་གི་ཐད་ཁར་དུ་འབད་བ་ཅིན་འདི་ད་ང་བཅས་ད་ལྟོ་རྒྱ་གར་རྒྱལ་ཁབ་འདི་ནང་ལུ་འདི་བཟུམ་སྦེ་ཡར་སོ་ཡི། ཏེ་མ་འོངས་པ་ནང་འདི་ཏེ་འདི་བཟུམ་ཅིག་འདི་མི་འབྱུང་མི་མནོ་མས། ག་ཅི་ལོ་ཅིན་འདི་ད་རང་ཤ་འབད་བ་ཅིན་འདི་འདི་ད་འདི་ཟེར་ག་ནི་མ་འབད། ད་ད་ཚུན་ཚོད་ང་བཅས་ཀྱི་ཨིན་ཌི་ཡ་གི་ད་ནི་ད་ལྟོ་མེདཔ་ཐལ་མི་འདི་མར་ཕྲང་སྟེ་ཞུ་བ་གཅིག་གིས་གཅིག་ཡར་བར་ན་གི་མི་འདི་ཚུ་གིས་སྦེ་ཨ་ཙི་ཙི་ཨ་ནི་སྦེ་འགྱོ་འགྱོཝ་མས། ཏེ་ང་གི་ཁ་ཐུག་ལས་འབད་བ་ཅིན་འདི་ད་མ་འོངས་པ་ལུ་འདི་བཟུམ་སྦེ་འབད་བ་ཅིན་འདི་ཏེ་ཤུམ་ཅིག་འགྱོ་འོང་ཟེར་ར་མནོཝ་མས་ལགས། ག་ཅི་ལོ་ཅིན་འདི་ད་ང་བཅས་འབྲུག་མི་ཡོངས་ག་ར་གིས་གཟིགསཔ་མས་ད་ལྟོ། ཏེ་ང་ར་གི་ཐད་ཁར་དུ་འབད་བ་ཅིན་འདི་ང་བཅས་མར་ལས་ནཱ་ལྷོད་ཅི། ལྷོད་སྦེ་འབདཝ་ད་དང་པ་ར་ང་ར་གིས་ད་ཕྲང་སྟེ་ར་ཞུ་བ་ཅིན་འདི་འདི་བཟུམ་གྱི་གོ་སྐབས་གནང་བ་ཅིན་འདི་ཏེ་གོ་སྐབས་འདི་ལེན་ཆོག་ཆོགཔ་ར་ཡོད་ཟེར་ཞུ་ཡི་ལགས། ག་ཅི་ལོ་ཅིན་ང་བཅས་འདི་བཟུམ་གྱི་གོ་སྐབས་མ་ཐོབ་པར་ཏེ་འདི་ལགས། ཏེ་འདི་བཟུམ་ཐོབ་པ་ཅིན་འདི་གོ་སྐབས་མ་ལེན་མི་མི་ག་དེམ་ཅིག་འདུག་ལགས། ཏེ་རང་གོ་སྐབས་ཐོབ་ད་རང་གིས་ར་ལེན་དགོ་ཟེར་ཞུ་ནི་ལགས། ང་ར་ཁ་ཐུག་འདི་བཟུམ་སྦེ་ཏེ་ད་གཞན་མི་ནཱ་ཀུ་ཝེཊ་ནང་ཕར་ཐོན་འདི་བཟུམ་གྱི་སྟབས་མ་བདེཝ་ཐོན་པ་ཅིན། ད་ང་ར་གི་འདི་ཐད་ཁར་འབད་བ་ཅིན་ཨ་ནི་སྦེ་ཨིན་ལགས། ད་ཀུ་ཝེཊ་ད་འདི་ག་དེ་སྦེ་ག་དེ་ང་མི་ཤེས་ལགས། ད་མར་ཨིན་ཌི་ཡ་གི་འབད་བ་ཅིན་འདི་ང་ར་ཕྲང་སྟེ་ར་ཞུ་གེ་ལགས། ཨིན་ཌི་ཡ་ནང་འདི་ད་འདི་ཟེར་ག་ཅི་ལོ་སེཕ་ཊི་ཟེར་ག་རྩ་དང་སྤུ་ལས་མ་མཐོང་ར། རང་ལཱ་འབད་ས་གནམ་ནུབ་མོ་མེད་ས་ང་བཅས་ཕོ་སྐྱེས་འབད་རུང་ཨ་ཙི་འདྲོག་དགོ་པས་ལགས། ད་བུམོ་འབད་བ་ཅིན་འདི་ཐད་ཀར་དུ་ག་དེ་སྦེ་ཨིན་ན་འདི་ང་ར་གིས་ཤེས་པས་ལགས། ད་རུང་ཨ་ཙི་ཙི་རྒྱལ་ཁབ་འདི་ལེགས་ཤོམ་ཅིག་རུང་བཏུབ་པས་ལགས། གནམ་ཉིནམ་ཨིན་རུང་ཨིན་དྲོ་པ་ཨིན་རུང་ཨིན་འདི་ད་འདི་ཟེར་མི་ད་ཨིང་སྐད་ནང་འབད་བ་ཅིན་ཊེན་སི་མི་ཊར་ཟེར་སླབ་མས། དེ་ལས་པེ་ཊོལ་པམཔ་ཟེར་སླབ་མས། ཨ་ནི་བཟུམ་སྦེ་བི་ལཱསིཊ་ཚུ་མཐོང་ད་རང་རང་འདྲོག་དགོ་ལགས། མི་གདོང་ཁར་རང་གིས་བསད་བཞག་རུང་འདི་ད་འདི་ཟེར་ཚ་གྱང་མིན་འདུག་ལགས། ད་མར་ལུ་འབད་བ་ཅིན་འདི་ངེའི་ཁ་ཐུག་སྦེ་སེཕ་ཊི་འདི་རྩ་དང་སྤུ་ལས་མ་མཐོང་ཟེར་ཞུ་ནི་ལགས། ང་ར་མིག་ཏོ་གཉིས་སུ་སྦེ་ར་མཐོང་སྟེ་ར་སླབ་ཨིན་ལགས། ད་རེས་ནི། ལགས་ལགས། ད་འགྲིག། ད་ཁྱོད་མནོ་བསམ་ག་དེ་སྦེ་ཨིན་ད། ལགས། ང་བཅས་གསུངས་དོ་བཟུམ་སྦེ་ཨིན་ལགས། ཏེ་ང་བཅས་མར་འགྱོ་བའི་སྐབས་ལུ་ཨ་ནི་བཟུམ་བི་ཊར་ཨེགསི་པི་རི་ཡེནསི་ནང་ལུ་ནཱ་ལོག་ཐོན་ལགས། ཏེ་ཨ་ནི་འབད་ནི་གིས་ད་རུང་མར་ཀུ་ཝེཊ་ལུ་ཨ་ནི་བཟུམ་ནང་འདི་མནོ་བསམ་མ་ཤེས་ལགས། ཨ་ཙི་ གོ་སྐབས་ཐོབ་པ་ཅིན་འདི་ཊེཀ་ཨ་ནི་ཨོ་པོར་ཅུ་ནི་ཊི་སྨོ་ལགས། ཊེཀ་འབད་ནི་དེ་སྦེ་ད་ཨ་ནི་བཟུམ་བི་ཊེཀ་ཨ་ནི་བཟུམ་མ་ཨིན་ཌི་ཡ་བཟུམ་ཨེགསི་པི་རི་ཡེནསི་ཡོད་པ་ཅིན་འདི་མནོ་བསམ་ཐེབས་ཅིག་བཏང་ལགས་ཟེར་ཞུ་ནི་ལགས། ལགས་ལགས། ཨ་ནི་གཙོ་འཛིན་ངོ་ཚབ་ལགས། ད་ཅི་ད་ཕྲང་སྟེ་ར་ཞུ་གེ། ད་མ་གཞི་གི་སྟབས་མ་བདེཝ་འདི་ད་ལོགས་ཅིག་ཁ་ལས་ལེགས་ཤོམ་དུམ་གྲ་རེ་འགྱོ་ད་སྟབས་མ་བདེཝ་དུམ་གྲ་རེ་ཐོན་སྲིད། ད་ཅི་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ད་ཐད་རི་བ་རི་ཞུ་དགོ། ད་རེས་མ་པ་ནཱ་ད་སྲིད་དང་འབྲེལ་བ་འདི་མེད། ཨིན་ཏེ་ར་འབད་རུང་ད་ལཱ་གཡོག་ལྷན་ཁག་གི་འོག་ལུ་ཕྱག་ལཱ་གནང་འབདཝ་ད་ལུ་ཡར་ལས་བཀའ་རྒྱ་དང་བཀའ་བཀྱོན་གནང་མི་འདི་བློན་པོ་འབདཝ་ད་ལུ་མང་ཤོས་ག་དེ་སླབ་སྨོ་ཟེར་བ་ཅིན་ད་ལཱ་གཡོག་ལྷན་ཁག་ཁ་ཐུག་ལས་དེ་བཟུམ་སྦེ་གི་ད་གཏན་འཁེལ་གྱི་གཏན་འཇགས་ཀྱི་ལཱ་གཡོག་ལུ་ནང་འཁོད་ལུ་འབད་རུང་འདྲ་ཕྱི་རྒྱལ་ཁབ་ནང་ལུ་འབད་རུང་འདྲ་ད་དེ་བཟུམ་སྦེ་གི་ད་སྒེར་གྱི་ཚོང་སྡེ་ཕྱི་རྒྱལ་ཁབ་ཚུ་ནང་ལཱ་གཡོག་གི་གོ་སྐབས་བྱིན་མི་གི་སྒེར་གྱི་ཚོང་སྡེ་ཚུ་འབད་རུང་དེ་ནང་ལུ་གནམ་མེད་ས་མེད་གཅིག་ཤུལ་གཉིས་ཤུལ་སྦེ་ད་ཚབ་ཚབ་རེ་རེ་སྦེ་དེ་སྦེ་འབད་མི་འདི་ད་གནས་ཡུན་འདི་མཇུག་བསྡུ་ས་ཅིག་འབདཝ་ད་ལུ་ད་ལཱ་གཡོག་མ་ཐོབ་པའི་དཀའ་ངལ་འདི་ཡར་ཡར་འགྱོ་འབདཝ་ད་ལུ་འདི་མ་ཕབ་འབད་དེ་གིས་སྦེ་ད་འདི་ད་གནམ་མེད་ས་མེད་གོ་སྐབས་ལེ་ཤ་བྱིན་ཟེར་བའི་གི་མིང་ཙམ་ཅིག་སྦེ་ངོ་མ་འབད་དེ་མེདཔ་འབདཝ་ད་ལུ་ད་འདི་ཚུ་ག་ར་མིང་ནང་ལུ་གྱངས་ཁ་ནང་ལུ་ཚུད་ནི་གི་གོ་སྐབས་ཅིག་མེན་ན་ཟེར་མི་ཅིག་ཨ་ནི་ཅིག་སེལ་དགོ་ནི་མས་ལགས། ལགས། ད་ནི་ཕྱི་རྒྱལ་ཁབ་ཀྱི་ལས་རིམ་འདི་ལགས། འདི་2012ལས་ར་2014ལས་ར་ཡོད་ལགས། ལགས། 2014ནང་ལས་ར་ལགས། ལགས། ཏེ་ང་བཅས་ཀྱིས་མར་འགོ་དང་པ་ར་ཨིན་ཌི་ཡ་ལས་མར་བཏང་ཡི་ལགས། མ་སཱཇ་རྐྱབ་མི་སི་པ་ལགས། ཐེ་ར་པིསཊ་འདི་ཚུ་ལགས། ཏེ་ཤུལ་མ་འདི་གིས་མི་གིས་ཡང་སྟབས་བདེཝ་མ་བདེཝ་ཉོགས་བཤད་བཀལ་ཞིནམ་ལས་ད་སྟབས་བདེཝ་མ་བདེཝ་ཟེར་ཏེ་འབད་རུང་ད་ལཱ་འབད་མི་འདི་ན་གཞོན་སྦེ་ཏེ་ཕར་ལཱ་གོ་སྐབས་ལེན་མ་འོང་མི་འདི་མི་ཏི་རུ་ཡོདཔ་ད་ཤུགས་ཡོདཔ་ཚུ་འོངམ་ད་ལུ་འདི་སྟབས་བདེཝ་མ་བདེཝ་འབྱུང་ནི་མས་མནོ་བས། འདི་ཚུ་ཡང་སྟབས་མ་བདེཝ་ཐོན་ནི་མས་མཐོང་སྟེ་གིས་ང་བཅས་བན་ཆ་ཡི་ལགས། འདི་གོ་སྐབས་དམ་ཅིག་ནང་ལུ་དེ་ལས་ང་བཅས་ཧོ་ཊེལ་ལས་མར་F&B གེསཊ་སར་བིསི་ཨེསོ་སི་ཨེཊ་ལས་མར་བཏང་ཡི་ལགས། དེ་ནང་ཡང་བཏང་ཞིནམ་ལས་འདི་གི་གྲུབ་འབྲས་ལེགས་ཤོམ་ཐོན་ཞིནམ་ལས་ཏེ་ང་བཅས་ཀྱིས་ད་ཨིན་ཌི་ཡ་ལས་མར་ITS འདི་ཀོལ་སེན་ཊར་གྱི་འདི་ནང་ལུ་བཏང་ནི་འགོ་བཙུགས་ཡི་ལགས། དེ་ནང་ལུ་འབདཝ་ད་ད་བཏངམ་ད་ལུ་ད་ཀོལ་སེན་ཊར་གྱི་ལཱ་གི་འགན་ཁུར་ད་ཀོལ་སེན་ཊར་ཟེར་ག་ལས་ད་ང་བཅས་སྤྱིར་བཏང་གི་འབད་བ་ཅིན་ད་གློག་བརྒྱུད་འཕྲིན་ནང་ལས་ཀོལ་ནང་ལུ་བློ་སླབ་ཞིནམ་ལས་ད་ཕོན་ག་ཏེ་ལུ་འོང་མི་ན་ཨ་ནི་བློ་སླབ་ནི་འདྲས་མནོ་སྟེ་འོང་ལགས། འདི་མེན་ལགས། ཀོལ་སེན་ཊར་ཟེར་ག་ལས་འདི་ནང་ལུ་ཅ་ལ་ཡང་བཙོང་དགོཔ་ཐོན་འོང་ལགས། ཀེ་ན་ཌ་གི་ཕར་ལས་མར་ཁྱིམ་བཙོང་ནི་ཡོད་པ་ཅིན་མར་ཨིན་ཌི་ཡ་ལས་ཀོལ་སེན་ཊར་གྱིས་སྦེ་ཁོང་གིས་བཙོང་དགོཔ་ཐོན་འོང་ལགས། ཏེ་ཀམ་པིའུ་ཊར་འདི་ཕར་US ལས་མར་མེདཔ་ཐལ་སོང་པ་ཅིན་ཀོལ་འདི་འོངམ་ག་ལས་ཨིན་ཌི་ཡ་ལུ་ཀ་ནེཀཊ་འབད་ཡི་ག་ལས་རོགས་མར་ལས་སྦེ་ག་ཅི་མེདཔ་ཐལ་ཡི་ག་ག་དེ་སྦེ་བཅོ་དགོཔ་ཨིན་ན་ནཱ་ཨ་ལུ་ཚུ་གིས་སྦེ་སླབ་དགོ་ལགས་ཁོང་གིས། ལགས། ཏེ་ལཱ་འདི་ཀོལ་སེན་ཊར་དང་ལཱ་འདི་རྣམ་པ་སྣ་ཚོགས་འདུག་ལགས། ཅ་ལ་བཙོང་ནི་ལས་འགོ་བཙུགས་ཏེ་བཅོ་ཁ་རྐྱབ་ནི་གནམ་གཤིས་གནས་སྟངས་ཀྱི་སྐོར་ལས་སླབ་ནི་གནམ་གྲུ་གི་དུས་ཚོད་དང་པུ་ར་སླབ་དགོཔ་འབད་ནི་འདི་གིས་ད་ང་བཅས་ཨ་ལུ་ཚུ་འདི་ནང་འགོ་དང་པ་འཛུལ་ནི་འདི་གིས་ད་ལཱ་གི་གནས་སྟངས་འདི་མ་འདྲཝ་མ་འདྲཝ་འདུག་ཟེར་ཁོང་གིས་སླབ་མི་འདི་ཨིན་ལགས་ཅིག། ད་འདི་ལས་རིམ་འདི་ད་ཆེ་ཆེ་ལཱ་གཡོག་ཏན་ཏན་ལས་རིམ་འདི་བསམ་མི་གནད་དོན་འདི་ར་ད་ང་བཅས་ན་གཞོན་ཚུ་ལཱ་འཚོལ་བར་འགྱོཝ་ད་ལུ་འགོ་དང་པ་ལ་ནང་འཁོད་ཀྱི་ལཱ་གཡོག་ཏན་ཏན་ལས་རིམ་ཅིག་ནང་སླབ་པ་ཅིན་ལགས། ལཱ་འཚོལ་བར་འགྱོཝ་ད་ལུ་ད་ཕྲང་ཕྲང་ས་ལས་སྡེ་འདི་གིས་ཁྱོད་ལུ་ཉམས་མྱོང་ཡོད་ག་ཟེར་ག་ལས་ད་ཨ་ལུ་འདི་ལུ་ལཱ་གི་གོ་སྐབས་མ་ཐོབ་ག་ལས་ད་གཞུང་གི་ཁ་ཐུག་ལས་ཏི་རུ་མ་དངུལ་གྱི་ཏོ་ལོབ་ཀྱི་རྒྱབ་སྐྱོར་འབད་ཞིནམ་ལས་ཏོ་ལོབ་ཕྱེད་ཀ་ཅིག་གཞུང་གིས་སྤྲོད་ཞིནམ་ལས་ཕྱེད་ཀ་ཅིག་སྦྱིན་བདག་གིས་སྤྲོདཔ་ག་ལས་སྦྱིན་བདག་གིས་འབད་རུང་ལེན་ཚུགས་པས་ལགས། ལེནམ་མས་ལགས། དེ་འབད་ག་ལས་ལཱ་གཡོག་གི་དཀའ་ངལ་ཅིག་ཨ་ནི་གིས་སེལ་དཔ་མས་ལགས། ལགས། གཉིས་པ་ཟེརཝ་ད་ལུ་ད་ཕྱི་རྒྱལ་ཁབ་ནང་ལུ་བཏང་དགོ་མི་གནད་དོན་འདི་ད་ཀུ་ཝེཊ་ནང་ལས་མར་ང་བཅས་ཀྱིས་ཕར་གྱི་ལས་སྡེ་དང་གཅིག་ཁར་མཉམ་རུབ་འབད་ཞིནམ་ལས་ད་ང་བཅས་ལཱ་གཡོག་ལྷན་ཁག་གིས་སྦྱོང་བརྡར་འབད་སའི་ས་གོ་ཅིག་དང་སྦྱོང་བརྡར་འབདཝ་ད་ལུ་འདི་ནང་ལུ་ཅ་ཆས་ཚུ་སྤྲོད་པས་ལགས། ཏེ་ཕར་ལས་ཕར་གྱི་ལས་སྡེ་འདི་གིས་རོགས་ཨ་ལུ་ཚུ་ནཱ་སྦྱོང་བརྡར་འབདཝ་ད་སི་ཊའི་ཕེནཌ་12500རེ་ཀླཱསི་15ལུ་ཀླཱསི་15འི་དོན་ལུ་ཨིན་ལགས། ལགས། ཨ་ནི་འབད་ཞིནམ་ལས་རོགས་སྦྱོང་བརྡར་འདི་མཇུག་བསྡུ་ཞིནམ་ལས་ཁོང་ཕར་སེལསི་ཨེསོ་སི་ཨེཊ་སྦེ་འཁྱིད་པས་ལགས། ལགས། ཏེ་ཏོ་ལོབ་ཀྱི་བར་ཆད་ཏོག་ཏོ་སྦེ་ཡོད། ཏེ་ཕར་སྡོད་སའི་གི་ཁྱིམ་ཊེ་རཱནསི་པོར་ཊེ་ཤཱན་པུ་ར་བྱིན་ཏེ་ཡོད་ལགས། ལགས་ལགས། བཀའ་དྲིན་ཆེ། མ་གཞི་གི་ད་མ་པ་འདི་བདེན་པ་འོང་ག་མ་ཤེས། ད་ལྟོ་ལུ་རང་གི་རྒྱལ་ཁབ་ཀྱི་ད་རང་གི་རྒྱལ་ཁབ་ནང་ལུ་ཡོད་པའི་ལྷན་ཁག་དང་འདི་ནང་ལུ་ཕྱག་ལཱ་གནང་མི་འདི་ཚུ་གིས་ར་ཏེ་ཁོང་ལུ་ཟླ་རིམ་གྱི་འཐུས་འདི་བཅད་དེ་ཚུ་གིས་ཐོབ་མ་ཚུགས་པས། ད་རུང་ད་རུང་ཕྱི་རྒྱལ་ཁབ་ཀྱི་ལས་སྡེ་འདི་ལུ་ཏེ་གནམ་མེད་ས་མེད་ཞུ་དགོཔ་ཅིག་ཏེ་མི་མཐོང་མས་ཞུ་ནི་ལགས། ཏེ་ཐུགས་བཞེད་གནང་དགོཔ་འདུག་ཞུ་ནི་ལགས། ད་ཅི་ཨམ་ཚེ་རིང་ཆོས་སྐྱིད་ལུ་ལགས། ད་ཅི་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་འདི་ནང་ལུ་དེ་བཟུམ་མའི་གི་ཕྱི་རྒྱལ་ཁབ་ཚུ་ནང་ལུ་ལཱ་གཡོག་གི་གོ་སྐབས་འབད་དོ། ག་ཅི་སྦེ་ང་བཅས་ཀྱི་རྒྱ་གར་དེ་བཟུམ་སྦེ་གི་ཀུ་ཝེཊ་ཏེ་ཨ་ནི་བཟུམ་གྱི་ཚུ་ནང་ལུ་རྐྱངམ་ཅིག་གོ་སྐབས་འཚོལཝ་ཨིན་ན་ཟེར་མི་ཅིག་ལགས། ག་ཅི་འབད་རུང་ག་ཅི་བ་ཉེན་སྲུང་ལྡནམ་འོང་འབབ་འབོར་ཆེ་ཏོག་ཏོ་རང་གིས་ལཱ་ར་འབད་ཚུགསཔ་འབད་བ་ཅིན་ཨོསི་ཊྲེ་ལི་ཡ་ཀེ་ན་ཌ་ཡུ་ཀེ་འདི་ཚུ་ཏེ་ག་ཅི་སྦེ་ནཱ་བུ་གིས་གདམ་ཁ་མ་རྐྱབ་སྨོ་ཟེར། ང་བཅས་ར་མི་རྗེ་བློན་ཆེན་ང་བཅས་ར་ལྷན་རྒྱས་འདི་ཚུ་ཁྲལ་ཁྲལ་ར་འདི་ནང་བྱོན་འབདཝ་ད་ལུ་དེ་ནང་ལུ་གཞུང་འབྲེལ་གྱི་ལམ་ལུགས་ཅིག་བཟོ་བཞགཔ་འབད་བ་ཅིན་ད་ང་བཅས་ཨ་ལུ་ཚུ་ཆོས་ཡོན་ཏན་ཡང་ལྟ་བ་བཏང་ད་འདི་དང་བསྟུན་པའི་གི་ལཱ་གཡོག་གི་གོ་སྐབས་ཅིག་ཟེར་བ་ཅིན་ད་ང་བཅས་ཀྱི་ཆོག་ཐམ་འདི་ཚུ་སྐྱེས་ཐམ་འདི་ཚུ་ཐོབ་ནི་འཇམ་མས་པ་ལགས། ད་ང་བཅས་ཀྱི་ཕྱི་རྒྱལ་གྱི་ལཱ་གཡོག་འདི་ལགས་རྒྱ་གར་རྐྱངམ་ཅིག་ནང་མེན་ལགས། ང་བཅས་བསྡོམས་ཀྱིས་རྒྱལ་ཁབ་11ནང་བཏང་དོ་ལགས། ང་བཅས་ཀྱི་ཨ་ལུ་འདི་ཚུ་ལགས། ཇ་པཱན་ཨོསི་ཊྲེ་ལི་ཡ་ཡུ་ཀེ་ནཱ་གིས་གསུང་དོ་བཟུམ་སྦེ་ག་ར་ཡོད་ལགས། ཏེ་ད་ལྟོ་ཀེ་ན་ཌ་ཅིག་ཁར་ང་བཅས་གསུང་གྲོས་གནང་བའི་སྒང་ཡོད་ལགས། ལྷན་ཁག་གིས་ལགས་ང་བཅས་ཀྱི་ནཱ་གི་ནར་སེསི་འདི་ཚུ་ཕར་བཏང་ནི་གི་ལགས། ཏེ་དེ་སྦེ་བཏངམ་ད་ལུ་ད་ང་བཅས་ལུ་ང་བཅས་ཀྱི་ཨ་ལུ་འདི་ཚུ་ཕར་བཏངམ་ད་ལུ་ཁོང་ལུ་ཨེགསི་པི་རི་ཡནསི་ཟེར་ལགས། ཁོང་ལུ་རིག་རྩལ་ལག་རྩལ་དང་རིག་རྩལ་དགོ་པས་པ་ལགས། ཁོང་རྒྱལ་ཁབ་དང་འཁྲིལ་ཏེ་ལགས་ལག་རྩལ་དང་རིག་རྩལ་དགོ་པས་ལགས། ཏེ་ད་ལྟོ་ང་བཅས་ཀྱིས་ད་ཤུལ་མམ་ང་བཅས་ཀྱིས་ད་ལྟོ་ཇ་པཱན་ནང་ཡང་བཏོན་དོ་ལགས། ད་བསྡོམས་ཀྱིས་ད་500ལྷགཔ་ཅིག་ཕར་ཡར་སོ་ཡི་ལགས། ད་ཨ་ལུ་འདི་ཚུ་ད་ཏེ་ང་བཅས་ཀྱི་ལྷན་ཁག་གིས་འབད་རུང་ང་བཅས་རྒྱལ་ཁབ་ཨ་ནི་སི་ལེཀཊ་འབདཝ་ད་ལུ་ལགས་ཨ་ནི་ཁོང་གི་ཧིའུ་མཱན་རའིཊསི་ལྟ་སྟེ་འབད་ཡི་ལགས། ཏེ་མ་པ་རྒྱ་གར་གྱི་ཐད་ཁར་ལྷོདཔ་ད་ཏེ་ང་བཅས་འགོ་བཙུགས་ཏེ་ཏེ་རྒྱ་གར་དང་མི་ཌལ་ཨིསཊ་ལས་སྦེ་འགོ་བཙུགས་ཡི་ལགས། བཙུགས་ནི་འདི་ང་བཅས་ཀྱིས་ལགས་ཨོ་ཝར་སིསི་ཏེ་2013ནང་འགོ་བཙུགས་བཙུགསཔ་ཨིན་ལགས། ང་བཅས་ཕྱི་རྒྱལ་གྱི་ཨ་ནི་ལཱ་གཡོག་ལས་རིམ་འདི་ལགས། ད་ལྟོ་ལོ་བཞི་ལངམ་ཅིག་ཨིན་ལགས། ཏེ་མ་པ་ང་བཅས་ཀྱིས་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། ང་བཅས་ཀྱིས་ཕྱི་ཁ་ལས་ཕར་ཡང་ང་བཅས་ཀྱིས་ཨེགསི་པི་ལོར་འབད་དོ་ལགས། པོ་སི་བི་ལི་ཊིསི་རྒྱལ་ཁབ་གཞན་ཁར་ལགས། ཨ་ནི་ཧིའུ་མཱན་རའིཊསི་ལེ་ཤ་ང་བཅས་པྲོ་ཊེཀཊ་ལེ་ཤ་ཡོད་མི་ནང་ལུ་ལགས་ལེགས་ཤོམ་ཡོད་མི་ནང་ལུ་ང་བཅས་ཀྱིས་འཚོལ་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་མ་གཞི་གིས་ད་རུང་ལཱ་གཡོག་ལྷན་ཁག་ཁ་ཐུག་ལས་ཏེ་ག་ད་ཕྱི་རྒྱལ་ཁབ་ཧ་ལམ་11དེ་ཅིག་ནང་ལུ་ཏེ་དེ་ནང་ལུ་ཏེ་མཉམ་འབྲེལ་འབད་དེ་གིས་སྦེ་ཏེ་གོ་སྐབས་དེ་ཚུ་ལེགས་ཤོམ་སྦེ་ར་བཟོ་དོ་ཟེར་བའི་གི་གནས་ཚུལ་དེ་དེ་སྦེ་ཞུ་གནང་སྟེ་ཏེ་དེ་བཟུམ་སྦེ་ར་ལེགས་ཤོམ་བྱུང་ནུག་གི་རེ་བ་དེ་ད་དེ་ཚུ་གནམ་མེད་ས་མེད་ཅིག་མིན་འདུག་ལགས། ད་རྟ་མགྲིན་ཁ་ཐུག་ལས་སྐར་མ་གཅིག་ག་ཅི་ཞུ་ནི་ཨིན་རུང་། ང་བཅས་མར་འགྱོ་སྐབས་ལུ་ཨ་ནི་བཟུམ་བེ་ཊར་ཨེགསི་པི་རི་ཡནསི་སྦེ་ནཱ་འོང་ཡི་སྨོ་ལགས། ཏེ་ནཱ་བི་བི་ཨེསི་ནང་ནཱ་འོང་དགོ་མི་དེ་མེན་རི་ཛན་འདི་ར་ནཱ་ཕིའུ་ཅར་ང་བཅས་ཆ་རོགས་དེ་ཚུ་ལུ་དེ་བཟུམ་མའི་དཀའ་ངལ་ཐོབ་མ་བཅུག་མནོ་ཨ་ནི་བཟུམ་དེ་སྦེ་འོང་ཡི་ལགས། ལགས། ཏེ་ང་ར་གི་ཐད་ཁར་དེ་འབད་རུང་ཨ་ནི་སྦེ་ཨིན་ལགས། ད་ང་བཅས་ཀྱིས་ཏེ་དཀའཝ་སྤྱད་དགོཔ་འདི་སྤྱད་ཚར་ལགས། ད་ཟླཝ་གཅིག་དང་གཉིས་ཟེར་མེན་ལགས། ད་ད་རིས་འབདཝ་ད་ཟླཝ་བདུན་དེ་ཅིག་ག་ནི་མེད་པར་ཆུད་ཟོས་སྦེ་ཡར་སོ་ཡི་ལགས། ཏེ་མ་འོངས་པ་ནང་ལུ་ང་བཅས་ཀྱིས་ད་བུ་གཞི་སྐབས་ལུ་དེ་ལས་ང་བཅས་རའི་ཆ་རོགས་དང་འདི་ཚུ་དེ་བ་དྲགཔ་ཅིག་ལེགས་ཤོམ་སྦེ་འགྱོ་མི་ཚུགས་པས་ཟེར། ཏེ་ང་བཅས་ཐད་ཀར་དུ་འབད་བ་ཅིན་འདི་ཡང་ད་ལྟོ་གི་ཨིན་ཌི་ཡ་གི་གནས་སྟངས་འདི་དེ་སྦེ་འགྱོ་ཡི། ང་བཅས་ཀྱིས་འདི་སི་ཊོབ་རྐྱབ་ཟེར་མེན་ལགས། ག་ཅི་སླབ་པ་ཅིན་འདི་ད་ཤུལ་ལས་ག་ཅི་འབད་དགོཔ་འདུག་སླབ་པ་ཅིན་ང་ར་གི་ཆ་རོགས་འདི་ཚུ་དང་ང་ར་གི་ག་ཅི་ལོ་ང་བཅས་བསམ་འཆར་བསྡུ་ལེན་འབདཝ་ད་འདི་ད་ག་དེམ་ཅིག་སྦེ་མར་ལཱ་གཡོག་གི་ལྷན་ཁག་ལུ་བཏང་ནི་འབད་བ་ཅིན་ལཱ་འབད་བར་བཏང་ནི་འབད་བ་ཅིན་ག་དེ་འབད་དགོ་སླབ་པ་ཅིན་འདི་མར་འབད་བ་ཅིན་ཨ་དྷར་ཀཱཌ་ཟེར་སླབ་མས་ལགས། ཨ་ནི་ཨ་དྷར་ཀཱཌ་འདི་ནཱ་ལས་ར་བཟོ་སྦེ་བསྣམས་ཆི་བ་ཅིན་ག་ཅི་ཏེ་བཀའ་དྲིན་ཆེ་ནི་མས་ཟེར་སླབ་ལགས། ག་ཅི་སླབ་པ་ཅིན་ལཱ་འབད་ནི་སྐབས་ལུ་ང་བཅས་ནཱ་གི་སི་ཨའི་ཌི་ཟེར་སླབ་མས་ལགས། ང་བཅས་བུ་ཁྲ་ནང་འབད་བ་ཅིན་ཨའི་ཌི་ཀཱཌ་ད་འདི་མ་ཏེ་ཏེ་ཟེར་ག་ནི་ཡང་འགྱོ་མི་བཏུབ་ལགས། ཨ་དྷར་ཀཱཌ་འདི་མེད་པའི་སྒང་ལས་ཉིནམ་གཅིག་དང་གཉིས་འབདཝ་ད་འདི་བཏུབ་པས་ལགས། ཟླཝ་ཟླཝ་སྦེ་རང་ཁྱིམ་ནང་ཨ་ནི་སྦེ་སྡོད་དགོ་པས་ལགས། ག་ཅི་སླབ་ཅིན་ཨ་དྷར་ཀཱཌ་མེད་པའི་སྒང་ལས་འགྱོ་ར་མི་བཏུབ་ལགས། ག་ཏེ་འགྱོ་རུང་ཀམ་པ་ནི་ཨ་ནི་འདི་ཨིན་ལགས། ང་ར་ཁ་ར་དོགས་སེལ་རྐྱངམ་ཅིག་ཨིན་ལགས། ལགས། ཨམ་ཚེ་རིང་ཁ་ཐུག་ལས་སྐར་མ་གཅིག་ལགས། ལགས། ད་ང་བཅས་ལྷན་ཁག་གི་ཁ་ཐུག་ལས་ད་ཞུ་ནི་ཟེར་རུང་ལགས་ང་བཅས་ཀྱི་ཨ་ལུ་འདི་ཚུ་ལགས་མ་པ་ཨིན་ནི་འདི་ང་བཅས་ནཱ་ལས་ཨན་ཌར་ཊེ་ཀིང་ཟེར་ཀོན་ཊེཀཊ་དང་འཁྲིལ་ཏེ་སྦེ་འབད་དགོ་པས། ང་བཅས་ཀྱིས་ནཱ་ལུ་ངོས་ལེན་ཨ་ནི་སྦེ་འབད་དེ་ཡོད་ལགས། དེ་ལྟར་འབད་རུང་ད་འཁྲིལ་ཏེ་ད་མར་ཀམ་པ་ནི་ཁ་ཐུག་ལས་སྟབས་མ་བདེཝ་ཐོན་པ་ཅིན་ད་ཀོན་ཊེཀཊ་དང་ཨིན་ཅི་མིན་ཅི་འཁྲིལ་དགོ་ཟེར་མེད་ལགས། ང་བཅས་ལྷན་ཁག་གི་ཁ་ཐུག་ལས་ག་དེམ་ཅིག་སྦེ་ཨ་ནི་སྦེ་ཐོན་པ་ཅིན་ནཱ་བུ་གིས་ང་བཅས་ལུ་གསུང་དགོ་ལགས། ཐད་ཀར་དུ་འབྲེལ་བ་འཐབ་དགོ་ལགས། ཏེ་གཅིག་མེད་རུང་གཅིག་ལུ་ལགས་ང་བཅས་ད་ལྷན་ཁག་ནང་ལུ་ད་ཉུང་སུ་ཅིག་ར་ཨིན་ལགས། ང་བཅས་ད་ལྷན་ཁག་ནང་ལུ་ལགས་ང་བཅས་བདུན་རྐྱངམ་ཅིག་ད་གཅིག་མེད་རུང་གཅིག་ལུ་ལགས་ཏེ་ཨ་ཙི་ཙི་དུས་ཚོད་ཅིག་གནང་དགོ་ལགས། ང་བཅས་ལུ་ད་ཐད་ཀར་དུ་ད་ནཱ་གིས་ད་ལྟོ་གསུངམ་ཅིག་ད་དུས་ཐད་ལས་ར་ང་བཅས་ཀྱིས་ད་ནཱ་ལུ་ཨ་ནི་ད་རེསི་པོནསི་ཟེར་སླབ་མས་ལགས། ད་རི་ཨེཀཊ་ཟེར་ལགས། ད་ང་བཅས་ཀྱི་ལམ་ལུགས་ཅིག་ཡོད་ལགས། ང་བཅས་ཕར་ཨེམ་བེ་སི་ལུ་ལགས་ཕར་ལས་སྦེ་པུ་ར་འབད་དགོ་ལགས། ཨོ་ཐེན་ཊི་ཀེཊ་འབད་དགོ་པས་ལགས། སོ་ཨ་ནི་གི་ཐད་ཁར་ལྷོདཔ་ད་ཏེ་ད་ལྟོ་གི་ཐད་ཁར་ལྷོདཔ་ད་འདི་ང་བཅས་ཀྱིས་ཨ་ལུ་འདི་ཚུ་ལུ་སླབ་ཅི་ལགས། ཁོང་ལུ་བརྒྱུད་འཕྲིན་བཏང་སྟེ་ར་སླབ་ཅི་ལགས། ཁོང་ར་ལུ་ཨ་ནི་སྦེ་ང་བཅས་ཀྱིས་ངོས་ལེན་འབད་ཡི་ཟེར་ལགས། ད་ང་བཅས་ཀམ་པ་ནི་གི་ཁ་ཐུག་ལས་ར་ཨིན་པས་ཟེར། ཏེ་ལོག་ཤུལ་ད་ང་བཅས་རི་ཨིན་ཊི་གེ་རེ་ཤཱན་པོརོ་གརམ་ཟེར་ཡོད་ལགས། ཏེ་ཨ་ནི་ནང་ལུ་ཁོང་ར་བཅའ་མར་གཏོགས་ནི་གི་གོ་སྐབས་སྦེ་ཡོད། ང་བཅས་གོ་སྐབས་སྦེ་ཕུལ་ནི་ཟེར་ལགས། ཏེ་ད་ཏེ་འདི་ཁོང་ལྔ་ཡང་ད་རིས་ནངས་པ་ར་འགྱོ་ནི་སྦེ་ར་ཡོད་ལགས། ཁོང་ལྔ་ཀུ་ཝེཊ་ནང་ལུ་བཏང་ནི་སྦེ་ཁོང་གི་ཀོན་ཊེཀཊ་དང་ག་ར་འབད་ཚར་ཡི་ལགས། ཨ་ནེམ་ཅིག་ཞུ་ནི་སྦེ་ཨིན། ལགས་སོ། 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 ད་དོགས་སེལ་འདི་ལགས་ད་ཅི་ནཱ་སི་ཊའི་ཕེན་ཌི་གི་ཞུ་མི་འདི་སི་ཊའི་ཕེན་ཌི་འདི་ང་བཅས་ཀྱི་ནང་ལས་དུས་ཚོད་ནང་རི་ལིསི་འབད་མ་ཚུགས་མི་འདི་ད་སིག་ནེ་ཅར་དང་ཨ་ནི་ཚུ་པུ་ར་ཝེ་རི་ཕའི་རྐྱབ་དགོ་པས་ལགས། ཨེ་ཊེན་ཌེནསི་མར་ལས་བཀལ་མི་འདི་ཤུལ་མ་རང་ལུ་ཡང་སྟབས་བདེཝ་མ་བྱུང་། འདི་རང་གིས་རང་མགུ་ཏོ་འདི་ཧིང་སངས་ས་བཟོ་དགོ་པས་ལགས། ཨ་ནི་མེན་ན་ཨ་ནི་གིས་སྦེ་ཌི་ལེ་ཡར་སོ་བས་ལགས། པོརོ་གརམ་ཨོ་ཕི་སར་འདི་གིས། ད་གོ་སྐབས་སོ་སོ་འདི་རྒྱལ་ཁབ་ག་ཏེ་ག་ཏེ་ལུ་འབད་དེ་ཡོད་ཟེར་བ་ཅིན་ད་ལྟོ་ཧེ་མ་དང་ཅ་ཁམས་ཅིག་ཁར་ཀེ་ན་ཌི་ཡན་ཨེམ་བེ་སེ་ཌར་ནང་བྱོན། ཏེ་ནཱ་གི་ཡ་རུ་སི་ཊ་ཌི་ཨེན་ཌ་ཝརཀ་པོརོ་གརམ་ནང་ལུ་ཁོང་གིས་རྒྱབ་སྐྱོར་འབད་གེ་ཟེར་སླབ། ད་དེ་ནང་ང་བཅས་འབད་དོ་ལགས། ཏེ་ཇར་མ་ནི་ཡང་ང་བཅས་ཨེགསི་པི་ལོར་འབད་དོ་ལགས། ད་ཨིན་ཌི་ཡ་ཀུ་ཝེཊ་ནང་ལུ་འགོ་དང་པ་འབད་ནི་དེ་གིས་ཨོ་ཝར་སིསི་པོརོ་གརམ་འདི་འགོ་དང་པ་འབད་ག་ལས་ང་བཅས་འགོ་དང་པ་དེ་ནང་ལས་འགོ་བཙུགས་ག་ལས་ད་སྟབས་བདེཝ་མ་བདེཝ་འདི་ད་འབྱུང་སྲིད་མཐོང་ནི་དེ་གིས་ད་འདི་ནང་ལས་ལྷབ་ཅི་ལྷབ་ཅི་ད་འགྱུར་བཅོས་འབད་ཡི་འབད་ཡི་ད་སྟབས་བདེཝ་མ་བདེཝ་འདི་སྟབས་མ་བདེ་མི་ཟུར་ཁར་བཏོན། ད་བདེ་ཏོག་ཏོ་ད་ལེགས་ཤོམ་འདི་གུ་འགྱོ་དགོ་མནོ་ཡི། ཨ་ནི་ལགས། ལགས། ལགས་སོ་བཀའ་དྲིན་ཆེ་ལགས། ཏེ་ད་ལྟོ་མ་པ་ནཱ་ལཱ་གཡོག་ལྷན་ཁག་གི་འགོ་དཔོན་གཉིས་ཏེ་དེ་བཟུམ་སྦེ་གི་ཏེ་ན་གཞོན་གཉིས་ཀྱི་ཁ་ཐུག་ལས་ཏེ་དེ་བཟུམ་སྦེ་གི་ཏེ་རྒྱང་བསྒྲགས་ཀྱི་ཁ་ཐུག་ཏེ་འདི་ནང་ལུ་ཏེ་དེ་སྦེ་བསམ་འཆར་ཞུ་མི་འདི་ཡང་ད་མ་འོངས་པའི་ནང་ལུ་ང་བཅས་ར་གི་ཕམ་འབད་རུང་ན་གཞོན་འབད་རུང་ཏེ་གཞུང་འབད་རུང་ཏེ་དེ་བཟུམ་སྦེ་གི་འབྲེལ་བ་ཡོད་པའི་གི་ལྷན་ཁག་དང་བཙུགས་ཏེ་ཚུད་འབད་རུང་ཏེ་འདི་ནང་ལུ་གཅིག་གིས་གཅིག་ནང་ལུ་ཏེ་གཟུགས་པོ་སྤར་ནི་དང་དེ་ལས་སྒུག་ནི་མ་དགོ་པར་ཏེ་ག་ར་སྟབས་བདེ་ཏོག་ཏོ་བཟོ་ནི་གི་དམིགས་གཏད་བསྐྱེད་དེ་གི་སྦེ་ཏེ་ག་ར་གིས་ཐུགས་ཀྱི་ཐུགས་ཚ་གྱང་སྦོམ་བཞེས་དགོཔ་འདི་ཡང་ཁག་ཆེ་མནོ་སྟེ་གི་སྦེ་ད་ང་བཅས་ཀྱིས་དེ་སྦེ་ཕུལ་དོ་ཞུ་ནི་ལགས། དེ་ཡང་ག་ཅི་སྦེ་ཟེར་བ་ཅིན་ད་རེས་ནངས་པ་ང་བཅས་ཀྱིས་ད་རེ་རེ་བཞིན་དུ་གི་སྦེ་ཞུ་དགོཔ་མིན་འདུག། མི་འདི་ད་ཚུ་ནང་ལས་ཕར་ལུ་ད་ག་ཏེ་རྒྱལ་ཁབ་ནང་ལུ་འབད་རུང་ད་ག་ཏེ་ལུ་ལཱ་འབད་བར་བཏང་སྟེ་འབད་རུང་ད་སྟབས་བདེཝ་མ་བདེཝ་འདི་བྱུང་དང་འབྱུང་བཞིན་དུ་འདུག། ཨིན་དེ་ར་འབད་རུང་ཏེ་ལཱ་རྒྱ་ཆེ་དྲགས་སྦེ་ཏེ་ལེགས་ཤོམ་འགྱོ་ས་ལུ་ཏེ་སྟབས་མ་བདེཝ་དུམ་གྲ་རེ་འབྱུང་སྲིད། ཏེ་ད་ལོགས་ཅིག་ཁ་ལས་སྦུབ་རྒྱ་ཆེ་དྲགས་སྦེ་ཏེ་སྟབས་མ་བདེཝ་ཐོན་ས་ལུ་ཡང་ཏེ་ཐད་ཀར་དུ་ཏེ་གཞུང་དང་ལྷན་ཁག་གི་ཁ་ཐུག་ལས་དེ་སྦེ་གཟིགས་ཡང་གཟིགས་བཞིན་དུ་འདུག། ཏེ་དེ་སྦེ་གཟིགས་ཡང་གཟིགས་དགོཔ་འདུག་ཞུ་ནི་ལགས། ད་ཨིན་དེ་ར་འབད་རུང་ཏེ་ད་རེས་ནཱ་བྱོན་ཏེ་གི་སྦེ་ནཱ་བུ་གིས་ལེགས་ཤོམ་སྦེ་ཏེ་མི་མང་ལུ་གསལ་གནང་འབདཝ་ད་ལུ་ད་ང་བཅས་ར་གི་རྒྱལ་ཁབ་ཀྱི་ན་གཞོན་ཏེ་ཕམ་ཚུ་གིས་འབད་རུང་ད་སྒེར་གྱི་ཁ་ཐུག་ལས་བཏངམ་ད་ཡང་ཏེ་ཐད་རི་བ་རི་ཏེ་ལཱ་གཡོག་ལྷན་ཁག་གི་ཏེ་ངོས་ལེན་ཡོད་པའི་གི་ཏེ་ལས་སྡེ་ཅིག་ཨིན་ན་མེན་ན་ཡང་ཏེ་ལེགས་ཤོམ་སྦེ་གཏན་འཁེལ་བཟོ་དགོཔ་འདི་ཁག་ཆེཝ་འདི་དང་ཞུ་ཡང་ཞུ་ཡི། ད་རེས་ཡང་ཞུ་དོ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་མཐའ་མཇུག་ཁར་འབདཝ་ད་ལུ་སྟབས་མ་བདེཝ་རང་གི་ཏེ་ན་གཞོན་དང་བུ་ཚུ་ལུ་ཐོན་འབདཝ་ད་ལུ་སྟབས་མ་བདེཝ་སྦོམ་ཐོནམ་མས་ཞུ་ནི་ལགས། ཏེ་དེ་བཟུམ་སྦེ་ད་རེས་ལཱ་གཡོག་ལྷན་ཁག་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་དེ་སྦེ་མཛད་མི་འདི་ཡང་ཏེ་ད་ལྟོ་གཙོ་འཛིན་ངོ་ཚབ་ཀྱིས་ཞུ་དོ་བཟུམ་སྦེ་ར་ཨིན་མས། ཏེ་ཧེ་མ་ཏེ་ང་བཅས་ར་གི་འགོ་དང་པ་འགོ་འདྲེན་འཐབ་འབདཝ་ད་ལུ་དེ་ནང་ལུ་ཨ་ཙི་སྟབས་མ་བདེཝ་ཐོན་སྲིད་ནི་མས། ཨིན་དེ་ར་འབད་རུང་དེ་ནང་ལུ་ཏེ་སྟབས་མ་བདེཝ་ཨིན་མི་ཚུ་ཏེ་ཟུར་ཤུལ་བཞག་ཞིནམ་ལས་ཏེ་སྟབས་བདེ་ཏོག་ཏོ་གི་ས་གོ་ནང་ལས་ཕར་ཏེ་ལེགས་ཤོམ་སྦེ་ཏེ་གོ་སྐབས་འཚོལ་ཏེ་གི་སྦེ་འགོ་འདྲེན་འཐབ་ནི་ཟེར་མས། ཏེ་འདི་ཨིན་འདི་གནམ་མེད་ས་མེད་ལེགས་ཤོམ་ཅིག་མས། ཨིན་དེ་ར་འབད་རུང་ཏེ་མོ་བཏབ་ཀྱི་ཐོག་ལས་དེ་འབདཝ་ད་ན་གཞོན་དཀའཝ་སྤྱད་བཅུག་ནི་གི་ཏེ་ཐུགས་བཞེད་འདི་ཨ་ཙི་ཙི་ཏེ་གནང་དགོ་འོང་ཟེར་ཞུ་ནི་ལགས། ད་ལས་ཕར་ཆ་ར་གནངམ་ད་ཏེ་ཨིན་དེ་ར་འབད་རུང་ཏེ་ད་རེས་ནཱ་ལས་རིམ་གཟིགས་མི་ཡོངས་ཀྱིས་ཡང་ཏེ་ལེགས་ཤོམ་སྦེ་གཟིགས་འོང་། ནཱ་ཞིག་གིས་ཡང་ཏེ་ལེགས་ཤོམ་སྦེ་གསུང་གནངམ་ད་ལུ་བཀའ་དྲིན་ཆེ། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ། ད་འདི་གུ་ཐུག་སྟེ་གི་སྦེ་ང་བཅས་ར་ད་འདི་ ད་ལས་ཏེ་ཆོས་ཚན་མཁས་མཆོག་ཏེ་ལུ་པདྨ་དབང་འདུས་ནཱ་བྱོན་གི་སྦེ་ཞུ་ནི་ལགས། ཨེབ་ཚུན་ཚོད་འདི་ཕར་བཞུགས་ས་ཁར་ཨེབ་སྟེ་གི་སྦེ་ཏེ་ད་ག་ར་དེ་སྦེ་འདུག།